ལགས་སོ། ཏེ་ལས་རིམ་གཟིགས་མི་ཡོངས་ལུ་ཏེ་དང་པ་ར་ང་རའི་ཁ་ཐུག་ལས་ག་ཅི་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་གེ་ལགས། ད་མ་གཞི་གིས་ཏེ་ང་བཅས་ར་འབྲུག་མི་ཡོངས་ཀྱིས་མཁྱེན་ཟེར་ཞུ་ནི་ལགས། ད་འབྲུག་རྒྱལ་ཁབ་ཀྱིས་མ་ཚད་པར་འཛམ་གླིང་རྒྱལ་ཁབ་ཡོངས་ཀྱི་ནང་ལུ་ཏེ་ནད་ཡམས་ཀོ་བིཌ་ལས་བརྟེན་ཏེ་གིས་སྦེ་ཏེ་འདི་ནང་ལུ་སྟབས་བདེཝ་མ་བདེཝ་ལེ་ཤ་ཅིག་ར་ཐོན་ཏེ་ཡོདཔ་ག་ར་གིས་མཁྱེན་ཟེར་ཞུ་ནི་ལགས། ཨིན་དེ་གིས་ར་འབད་རུང་ད་དེ་ལྟ་བུ་ན་བུ་ད་ང་བཅས་ར་གིས་ག་ར་ཏེ་ཚོང་ཁང་འདི་ཚུ་སྒོ་བསྡམ་རྫོང་ཁག་འདི་ཚུ་སྒོ་བསྡམ་རང་རང་སོ་སོ་ག་ར་གཟིམ་ཅུང་ནང་བཞུགས་སྡོད་པ་གིས་ཏེ་གནམ་ཅིག་མཐོང་ག་ཟེར་བ་ཅིན་ཏེ་མི་མཐོང་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་གཞུང་གི་ཁ་ཐུག་ལས་འབད་རུང་ཐབས་ལམ་ལེ་ཤ་བརྩམས་ཏེ་གིས་སྦེ་འབདཝ་ད་ལུ་ད་དཔལ་འབྱོར་གྱི་གོང་འཕེལ་གྱི་ལས་སྣ་འདི་ཚུ་འཆར་གཞི་གི་ལས་སྣ་འདི་ཚུ་ཡང་ད་འདི་དང་འདི་ཚུ་ལུ་འགོ་འདྲེན་འཐབ་དགོཔ་འདི་ཁག་ཆེ་ཟེར་ཞུ་ནི་ལགས། དེ་བཟུམ་སྦེ་ར་ང་བཅས་ཀྱི་གསོ་བའི་གི་སྒྲིག་གཞི་དང་བསླབ་སྟོན་འདི་ཚུ་ལུ་གནས་དགོཔ་འདི་ཡང་ཁག་ཆེ་ཟེར་ཞུ་ནི་ལགས། ད་དེ་བཟུམ་སྦེ་ར་ཞབས་ཏོག་གི་ལས་སྡེ་ཚུ་གིས་ཡང་ཏེ་ཞབས་ཏོག་ཚུ་དུས་ཚོད་ཁར་ལུ་ཕུལ་ནི་འགོ་བཙུགས་མི་འདི་ཡང་ཏེ་གནམ་མེད་ས་མེད་ཁག་ཆེཝ་མཁྱེན་ཟེར་ཞུ་ནི་ལགས། དེ་བཟུམ་སྦེ་ར་ད་བཙག་འཐུ་གི་རིམ་པ་འདི་ཚུ་ཡང་ད་དེ་སྦེ་ར་ཏེ་རྒྱབ་བཅུག་སྟེ་གིས་སྦེ་ཏེ་བཀོ་བཞག་པ་ཡང་མི་བཏུབ་ཟེར་དེ་སྦེ་གི་ག་ར་གིས་ཚོར་སྣང་དང་ཐུགས་བཞེད་དེ་སྦེ་ཡོད་པ་ལུ་བརྟེན་ཏེ་གིས་སྦེ་ད་འབྲུག་གི་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་མ་གཞི་གིས་ཏེ་2021་འདི་ག་ར་གིས་མཁྱེན་ཟེར་ཞུ་ནི་ལགས། ད་ཧ་ལམ་ས་གནས་གཞུང་གི་ཏེ་བཙག་འཐུ་འདི་ཡང་འདི་ནང་ལུ་ཕོགཔ་ཨིནམ་ཟེར་ལོ་འདི་ནང་ལུ་ཕོགཔ་ཨིནམ་ག་ར་གིས་མཁྱེན། དེ་གི་ནང་ལས་དམིགས་བསལ་དུ་ད་ཁྲོམ་སྡེ་ཚོགས་སྡེ་གི་བཙག་འཐུ་འདི་ཡང་ད་ཁྲོམ་སྡེ་ཁག་གསུམ་ལགས། ཏེ་དགེ་ལེགས་ཕུག་ཕུན་ཚོགས་གླིང་ཏེ་དཔེ་འབད་བ་ཅིན་ཆུ་ཁ་རྫོང་ཁག་ཨིན་མས། ཏེ་དགེ་ལེགས་ཕུག་འབད་བ་ཅིན་གསར་པ་རྫོང་ཁག་ནང་ལུ་ཨིན་པས། དེ་བཟུམ་སྦེ་ར་ད་ཐིམ་ཕུག་ཁྲོམ་སྡེ་གསུམ་གྱི་ཏེ་ཁྲོམ་སྡེ་ཚོགས་སྡེ་གི་བཙག་འཐུ་འདི་ཡང་ད་ཧ་ལམ་ད་ཟླཝ་གཅིག་ལྷགཔ་ཅིག་ལས་བརྒལ་མེདཔ་ལས་བརྟེན་ཏེ་གིས་སྦེ་དེ་ཚུ་ཡང་ད་དུས་ཚོད་ཁར་ལུ་ད་བཅའ་ཁྲིམས་དང་སྒྲིག་གཞི་དང་འཁྲིལ་ཏེ་འགོ་འདྲེན་འཐབ་དགོཔ་འདི་ཁག་ཆེཝ་ལས་བརྟེན་ཏེ་གིས་སྦེ་འབྲུག་གི་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་འདི་ཚུ་སྒྲིག་གཞི་ལམ་ལུགས་འདི་ཚུ་མ་བཏུབ་བཏུབ་སྦེ་ར་བརྩམས་ཏེ་གིས་སྦེ་ད་ཨ་རྟག་ག་ཨིནམ་ཏེ་དུས་ཚོད་ཁར་ལུ་བཅའ་ཁྲིམས་དང་འཁྲིལ་ཏེ་གིས་སྦེ་ར་ཏེ་འགོ་འདྲེན་འཐབ་ནི་གི་འཆར་གཞི་འདི་ཚུ་བརྩམས་ཏེ་གིས་སྦེ་འདུག་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་འགོ་ཐོག་དང་པ་ར་ས་གནས་གཞུང་གི་ནང་ལས་དང་པ་འདི་ར་ཁྲོམ་སྡེ་ཚོགས་སྡེ་ཏེ་དེ་གི་ནང་ལས་ཡང་ཏེ་ཁྲོམ་སྡེ་ཀ་པ་གསུམ་ཏེ་དགེ་ལེགས་ཕུག་ཕུན་ཚོགས་གླིང་ཏེ་ཐིམ་ཕུག་གསུམ་གྱི་དེ་ཏེ་དུས་ཚོད་ཁར་ལུ་ཏེ་འགོ་འདྲེན་འཐབ་ནི་ཨིནམ་ལུ་བརྟེན་ཏེ་གིས་སྦེ་འདི་ཚུ་དེ་ནང་ལུ་འཆར་གཞི་ལས་སྣ་ལས་རིམ་འདི་ཚུ་ག་དེ་སྦེ་བརྩམས་ཏེ་ཡོད་ག་ཏེ་མི་མང་གིས་མཁྱེན་དགོཔ་ཁག་ཆེཝ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་གོ་བ་བརྡ་སྤྲོད་ཀྱི་ལས་རིམ་བཟུམ་ཅིག་སྦེ་ད་རེས་དོགས་སེལ་བཟུམ་ཅིག་དེ་སྦེ་ཕུལ་ནི་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་རེས་ང་དང་གཅིག་ཁར་ལུ་ཏེ་འབྲུག་གི་བཙག་འཐུ་ལྷན་ཚོགས་ཀྱི་ནང་ལས་ཏེ་འདི་ནང་གི་ཏེ་འགོ་དཔོན་གོངམ་ཏེ་ཕུརཔ་རྡོ་རྗེ་ང་དང་གཅིག་ཁར་ཡོད། དེ་ཡང་དེ་ལྟ་བུ་ན་བུ་ཞུ་དོ་བཟུམ་སྦེ་ར་ཨིན། ང་བཅས་གློག་རིན་ཡོངས་འབྲེལ་ཏེ་ཛུམ་གྱི་ཐོག་ལས་སྦེ་ཏེ་དེ་སྦེ་འགོ་འདྲེན་འཐབ་སྟེ་གིས་ཕུལ་གེ་ཞུ་ནི་ལགས། ད་སློབ་དཔོན་ཕུརཔ་རྡོ་རྗེ་ང་གིས་ཞུ་མི་འདི་གསན་ཚུགས་པས་ག་ལགས་དང་པ་ར་ལགས། གོ་ཡི་ལགས། གོ་ཡི་ལགས། ལེགས་ཤོམ་སྦེ་ར་གོ་ཡི་ལགས། ལགས་སོ་ལགས། དང་པ་ར་ད་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ད་ང་ར་གི་ཁ་ཐུག་ལས་དང་པ་འདི་ར་ན་བུ་གི་ཏེ་ཁྱོད་ར་གི་ད་འབྲུག་གི་བཙག་འཐུ་ལྷན་ཚོགས་ཀྱི་གློག་རིན་ཡོངས་འབྲེལ་ནང་ལས་འབད་རུང་འདྲ་ད་བརྡ་བརྒྱུད་དང་གསར་བྱུང་ཚུ་ནང་ལས་ཕར་འབད་རུང་འདྲ་ད་གསལ་བསྒྲགས་ཅིག་ག་ཅི་གནང་སྟེ་གིས་སྦེ་འདུག་གོ་ཟེར་བ་ཅིན་ད་ཁྲོམ་སྡེ་ཚོགས་སྡེ་འདི་གི་དམིགས་བསལ་དུ་དགེ་ལེགས་ཕུག་དང་ཕུན་ཚོགས་གླིང་ཐིམ་ཕུག་ཁྲོམ་སྡེ་གསུམ་གྱི་བཙག་འཐུ་རིམ་པ་འདི་བཅའ་ཁྲིམས་དང་སྒྲིག་གཞི་དང་འཁྲིལ་ཏེ་ར་འགོ་འདྲེན་འཐབ་ནི་ཨིན་ཟེར་བའི་གི་གསལ་བསྒྲགས་དེ་བཟུམ་ཅིག་ཏེ་གནང་སྟེ་ཡོདཔ་ད་ལུ་ད་ལ་ལུ་གིས་མཁྱེན་དོ་ལ་ལུ་གིས་མི་མཁྱེན་དོ་ལགས། དེ་ཚུ་དང་པ་ར་སྤྱིར་བཏང་ར་འདི་གི་ད་རིམ་པ་ཅིག་ལགས། ནམ་གནས་འདི་ནམ་མཇུག་བསྡུ་ཨིན་ན་དེ་ལས་བརྒལ་ཏེ་གིས་སྦེ་ནམ་ད་ཞག་གྲངས་འབད་བ་ཅིན་ཡང་ཟླ་རིམ་འབད་བ་ཅིན་ནམ་གྱི་ནང་འཁོད་ནང་ལུ་ལོག་འགོ་འདྲེན་འཐབ་དགོཔ་ཨིན་ན་ཨ་ནི་ཅིག་སྤྱིར་བཏང་ཅིག་དང་པ་ལགས། ལགས་སོ་ལགས། སློབ་དཔོན་བསོད་ནམས་སྟོབས་རྒྱས་ཏེ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་སྦེ་ཨིན་ལགས། ཏེ་དེ་དང་གཅིག་ཁར་སྦེ་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་ཏེ་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ཏེ་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་ལུ་ཏེ་ལྷག་པར་དུ་ང་བཅས་ར་ཏེ་ད་རེས་ནངས་པ་ཐིམ་ཕུག་ཕུན་ཚོགས་གླིང་དགེ་ལེགས་ཕུག་ཁྲོམ་སྡེ་ནང་གི་ཏེ་ང་བཅས་ར་ཚོགས་རྒྱན་བཙུགས་མི་ཚུ་ལུ་ཏེ་ཡང་བསྐྱར་ཏེ་ཧེང་སྐལ་ར་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ཞུ་ནི་སྦེ་ཨིན་ལགས། ཏེ་ད་ང་བཅས་ཀྱིས་བརྡ་འཕྲིན་ཅིག་སྤེལ་ཡི་ཞུ་ནི་སྦེ་ཨིན་ལགས། ཏེ་ད་རིས་འདི་ཏེ་བརྡ་འཕྲིན་འདི་གི་ལྷན་ཐབས་སྦེ་ཏེ་བརྡ་འཕྲིན་འདི་ཏེ་ཡིག་ཐོག་ལུ་ཡོད། ཏེ་ད་འདི་ངག་ཐོག་ལུ་སྦེ་ང་བཅས་ཀྱིས་གསལ་ནི་གི་ཐབས་ལམ་ཅིག་སྦེ་ཏེ་ན་བུ་དང་གཅིག་ཁར་དེ་སྦེ་འགོ་ལས་འཐབ་དོ་ཞུ་ནི་སྦེ་ཨིན་ལགས། ཏེ་བརྡ་འཕྲིན་སྤེལ་དགོ་མི་འདི་ཏེ་ང་བཅས་ར་ག་ར་གིས་མཁྱེན་ས་ཨིན། ད་ཅི་སློབ་དཔོན་བསོད་ནམས་སྟོབས་རྒྱས་ཁྱོད་ར་གིས་ཏེ་གསུང་གནང་སྟེ་ཏེ་ད་གནས་སྐབས་ཅིག་ང་བཅས་རའི་རྒྱལ་ཁབ་ནང་ཨིན་རུང་འདྲ་འཛམ་གླིང་ཏེ་ག་ཏེ་ལུ་ཡང་ཏེ་ནད་ཡམས་འདི་གིས་སྟབས་བདེཝ་མ་བདེཝ་ཨ་ནི་བཟུམ་སྦེ་ཐོན་ཏེ་ཡོད་ཟེར། ཏེ་དེ་བཟུམ་སྦེ་ཐོན་ཡོད་བཞིན་དུ་ང་བཅས་ར་འབྲུག་པའི་མི་སེར་ག་ར་ཆེ་འབྲིང་ཆུང་གསུམ་ག་ར་གིས་ཏེ་ཤེས་མཁྱེན་ཟེར་ཞུ་ནི་སྦེ་ཨིན་ལགས། ཏེ་མི་དབང་མངའ་བདག་རིན་པོ་ཆེ་གིས་ཏེ་ཐུགས་ཀྱི་གནམ་མེད་ས་མེད་ཚ་གྱང་བཞེས། ཏེ་ང་བཅས་ར་མི་སེར་རེ་རེ་བཞིན་དུ་གི་ཐུགས་ཀྱི་ཚ་གྱང་བཞེས་ཏེ་སྦེ་ཏེ་རྒྱལ་ཁབ་ནང་མཐའ་དབུས་མེད་པར་ཞབས་ཀྱིས་བཅགས་ཏེ་ཏེ་ཉིནམ་གཅིག་ར་ཏེ་ཐུགས་དལ་ཁོམ་མེད་པར་སྦེ་ཏེ་མི་སེར་གྱི་སྐུ་ལས་ཚ་གྱང་ལངས་ཏེ་སྦེ་ཏེ་ཕྱག་ལཱ་གནང་མི་ང་བཅས་ག་ར་གིས་ཤེས་ཡི་ཟེར། ཏེ་དེ་བཟུམ་སྦེ་ར་ཏེ་ང་བཅས་གཞུང་ཞབས་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཞུ་ནི་སྦེ་ཨིན་ལགས། ཏེ་དེ་དང་གཅིག་ཁར་སྦེ་ཏེ་གཞུང་ཞབས་ལས་ཏེ་ང་བཅས་ར་དེ་བཟུམ་གྱི་བཀའ་སློབ་དེ་ཚུ་གནང་འབད་ཞིནམ་ལས་ཏེ་ང་བཅས་ཀྱིས་ཏེ་བརྡ་འཕྲིན་ཅིག་སྤེལ་ཡི་ཞུ་ནི་སྦེ། ཏེ་ང་བཅས་ཀྱིས་བཅའ་ཁྲིམས་དང་འཁྲིལ་ཏེ་འབད་བའི་སྒང་ལས་ ཏེ་ཁྲོམ་སྡེ་ཚོགས་སྡེ་འདི་ཚུ་ཏེ་དུས་ཚོད་རན་ཆི་ཡི་ལགས། ད་ཐད་ཀར་ལུ་ཞུ་དོ་ཅིག་འབད་བ་ཅིན་ཏེ་དབྱིན་ཟླ་གཉིས་པའི་གི་དབྱིན་ཚེས་26་དེ་ཅིག་ལས་ཏེ་ཁོང་གི་གནས་ཡུན་འདི་ཚངམ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཚངམ་ད་ལུ་ད་ཨ་རྟག་དང་གཅིག་ཁར་ཏེ་དུས་ཅི་གི་གནས་སྟངས་འདི་མི་འདྲ་ཟེར་མི་འདི་ག་ར་གིས་མཁྱེན་ལགས། དེ་ལས་ང་བཅས་ར་གཞུང་ཞབས་ལས་ཨིན་རུང་འདྲ་ང་བཅས་ར་ད་རེས་ནངས་པ་ཏེ་མི་རེ་རེ་བཞིན་དུ་གི་གཞུང་ཞབས་ཀྱི་ཏེ་བཀའ་སློབ་དང་འཁྲིལ་ཏེ་སྦེ་ག་ར་གིས་ཚ་གྱང་སྦོམ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་བཟུམ་འབད་ཞིནམ་ལས་ང་བཅས་བཙག་འཐུ་དགོངས་འགྲེལ་འཐབ་མི་ཅིག་འབད་སྒང་ལས་ང་བཅས་ལུ་ཧེང་སྐལ་སྦེ་ར་ཚ་གྱང་ཕོག་ཅི་ཟེར་ཞུ་ནི་སྦེ་ཨིན་ལགས། བཙག་འཐུ་འདི་དགོངས་འགྲེལ་འཐབ་པའི་སྐབས་སུ་ལུ་ཏེ་ལཱ་གཞན་མི་བཟུམ་སྦེ་འགྱོ་མི་བཏུབ། མི་དང་གཅིག་ཁར་དཔུང་འཛོམས་ཨ་ཙི་རེ་འབད་དགོ་པའི་གདོང་ཁ་གུ་ར་ཡོད། དེ་ལས་སྐུལ་བསྒྲགས་འདི་ཚུ་འབད་དགོ་པའི་གདོང་ཁ་གུ་ཡོད། ཡིག་ཆ་འདི་ཚུ་ཚང་དགོ་པའི་གདོང་ཁ་གུ་ཡོད། ཨ་ནི་འབད་ཞིནམ་ལས་ད་འདི་ག་དེ་སྦེ་འབད་བ་ཅིན་དྲག་ག་ཟེར་ཏེ་ང་བཅས་ཏེ་བཙག་འཐུ་ལྷན་འཛིན་སྤྱི་ཁྱབ་ཀྱིས་དབུ་གཙོས་ཏེ་སྦེ་ཏེ་ང་བཅས་ལས་ཁུངས་ཀྱི་འགོ་དཔོན་འདི་ཚུ་ག་ར་ནཱ་འཛོམས་ཏེ་སྦེ་ཡིག་ཚང་ནང་འཛོམས་ཏེ་སྦེ་ད་རེས་ཏེ་ང་བཅས་ཞག་ཡང་ནཱ་སྡོད་སྦེ་ཏེ་ཕྱག་ལཱ་གནང་དོ་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ཨ་ནི་འབད་བའི་སྐབས་སུ་ལུ་ད་ང་བཅས་ཀྱིས་འདི་ག་དེ་སྦེ་འབདཝ་སྨོ་ཟེར་བ་ཅིན་ཏེ་ང་བཅས་ཨ་རྟག་དང་མ་འདྲཝ་ཅིག་སྦེ་ལགས། ད་མ་འདྲཝ་འདི་ག་དེ་སྦེ་ཨིན་སྨོ་ཟེར་བ་ཅིན་ང་བཅས་ཀྱིས་དང་པ་ར་ཏེ་ང་བཅས་ཁྲོམ་སྡེ་གསུམ་འདི་ནང་ལུ་འབདཝ་ད་ལུ་ཏེ་དཔེ་བཟུམ་ཅིག་འབད་བ་ཅིན་ཐིམ་ཕུག་ཨིན་པས་ལགས། ཐིམ་ཕུག་ལུ་འབད་བ་ཅིན་ང་བཅས་ཁྲོམ་སྡེ་ཚོགས་པ་གི་འདེམས་ཁོངས་འདི་བདུན་ཡོད་ཟེར་ཞུ་ནི་སྦེ་ཨིན་ལགས། དགེ་ལེགས་ཕུག་ལུ་དྲུག་ཡོད། ཕུན་ཚོགས་གླིང་ལུ་དྲུག་ཡོད་ཟེར་ཞུ་ནི་སྦེ། ཨ་ནི་གི་ནང་འཁོད་ནང་གི་ཏེ་ང་བཅས་ཀྱི་མི་ངོམ་འདི་ཚུ་ཏེ་ང་བཅས་ཀྱིས་ད་རེ་རེ་བཞིན་དུ་སྦེ་འདི་འབད་མི་ཚུགས་པས། དེ་འབདཝ་ད་ང་བཅས་ཀྱིས་རེ་རེ་གི་གུང་པ་རེ་རེ་གི་ནང་ལས་ཏེ་ཚོགས་རྒྱན་བཙུགས་མི་ཁྱད་ཚད་ལྡན་མི་རེ་རེ་འདི་ང་བཅས་ཀྱིས་འགྲུལ་མཐུན་གྱི་ཐོག་ལུ་སྦེ་ཏེ་ཁོང་དང་གཅིག་ཁར་མཇལ་ཚུགས་པ་ཅིན་ཟེར་ཏེ་ཁོང་དང་གཅིག་ཁར་ཕྱད་སྦེ་ཏེ་དེ་ལས་ཁོང་ལུ་ང་བཅས་ཀྱིས་ཏེ་གནས་ཚུལ་འདི་ཚུ་ཨ་ཙི་རེ་དྲི་དགོཔ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་དེ་དྲི་དགོ་མི་འདི་ག་ཅི་སྨོ་ཟེར་བ་ཅིན་ད་ཅི་ང་གིས་ཞུ་དོ་བཟུམ་སྦེ་ནངས་པ་གནངས་ཚེ་ཏེ་ཨ་རྟག་བཟུམ་སྦེ་ཏེ་འབད་བ་དུམ་གྲ་ཅིག་དཀའ་ངལ་ཡོད་ནི་བཟུམ་སྦེ་ར་ཏེ་ག་ར་གིས་དེ་སྦེ་ར་མཇལཝ་མས་ལགས། ད་ནད་ཡམས་འདི་ཏེ་ད་རིས་ན་ནངས་པ་དྲག་ནི་མེན་མས། ད་རིས་ཐོན་ནངས་པ་ཡལ་ནི་མེན་མས། ཨ་ནི་འབད་ཞིནམ་ལས་ཏེ་ནངས་པ་གནངས་ཚེ་བཙག་འཐུ་ལས་བརྟེན་ཏེ་སྦེ་མི་ཕུད་རྡོག་གཅིག་ལུ་ར་ཏེ་ནད་ཡམས་འདི་ཕར་ཚུར་མ་བཀལ་ནི་གི་ང་བཅས་རའི་ཁ་ཐུག་ལས་ཁས་བླངས་བཟུམ་ཅིག་སྦེ་ཏེ་ང་བཅས་ར་གྲ་སྒྲིག་ཨ་ནི་སྦེ་རྐྱབ་དོ་ཟེར་ཞུ་ནི་སྦེ། ཨ་ནི་འབདཝ་ད་ལུ་མི་རེ་རེ་བཞིན་དུ་ག་ཏེ་ཡོད་ག། ཏེ་ད་ང་བཅས་ཀྱིས་དབྱིན་ཟླ་གཉིས་པའི་གི་དབྱིན་ཚེས་26་ལུ་ཁོང་དུས་ཡུན་འདི་ཚང་ཡིག་ཚང་གི་དུས་ཡུན་འདི་ཚང་མི་ག་ལས་ཨ་ནཱ་ལས་ཏེ་ཞག་གྲངས་90་གི་ནང་འཁོད་ནང་ལུ་ཏེ་བཙག་འཐུ་འདི་དགོངས་འགྲེལ་འཐབ་དགོ་པས་ལགས། ཏེ་བཙག་འཐུ་གི་དགོངས་འགྲེལ་འདི་འཐབ་ད་ལུ་ང་བཅས་ཀྱིས་དེ་ནང་ལུ་ཏེ་ང་བཅས་ར་ནཱ་ག་ར་གཅིག་ཁར་འཛོམས་ཏེ་ཞལ་འཛོམས་ཚོགས་སྦེ་ཏེ་ཐབས་ལམ་རྣམ་པ་སྣ་ཚོགས་སྦེ་སྟོན་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ད་ལུ་ག་དེ་དྲག་དྲག་མི་ཕར་དང་ཚུར་སྤར་མ་དགོ་པས། མི་ཕར་དང་ཚུར་གནམ་མེད་ས་མེད་བྱིན་མ་དགོ་པས། ད་ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་ཁྲོམ་གྱི་ནང་འཁོད་ནང་ལུ་ཁྲོམ་སྡེ་གི་འདེམས་ཁོངས་ཡོད་ལགས། ཏེ་དེ་གི་ནང་དེ་ཉིད་ལས་ད་རེས་རྒྱལ་ཡོངས་རུ་བཅད་མཚམས་ད་བཅད་མཚམས་ལས་འཛིན་ཟེར་ཞུ་དགོ་ནི་མས་ལགས། National Zoning Task Force གི་ཏེ་ཁོང་གིས་ད་ལས་ང་བཅས་ལུ་ཏེ་རྒྱབ་སྐྱོར་གནང་། ཏེ་ཨ་ནི་གིས་ང་བཅས་ལུ་གནམ་མེད་ས་མེད་ཕན་ཐོགས་ཅི་ཟེར། ང་བཅས་མི་འདི་ཚུ་ག་ཏེ་ཧོང་ཡོད་ག། ཏེ་ཛོན་ག་དེམ་ཅིག་ཡོད་ག། ཏེ་ང་བཅས་འདེམས་ཁོངས་དང་འབད་བ་ཅིན་ག་དེ་སྦེ་འགྲིག་པས་ག། ཨ་ནི་ཏེ་ང་བཅས་ཀྱིས་ཧ་གོ་ཚུགསཔ་ཅིག་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབད་ཞིནམ་ལས་ཏེ་ང་བཅས་ཀྱིས་ད་མི་རེ་རེ་བཞིན་དུ་དང་གཅིག་ཁར་ལུ་ཁ་ཙ་གི་བརྡ་འཕྲིན་འདི་སྤེལ། ད་རིས་ང་གིས་ནཱ་འབྲུག་རྒྱང་བསྒྲགས་ལས་འཛིན་ནང་ལུ་ཏེ་དེ་གི་གསལ་བཤད་ཅིག་འབད་བའི་སྒང་ལས་ཏེ་ང་བཅས་ཀྱིས་ད་ད་རིས་ཡུདཔ་ཅིག་ཉིནམ་ཕྱེད་ལས་ཏེ་འགོ་བཙུགས་ཏེ་སྦེ་ད་ཅི་ཞུ་དོ་བཟུམ་སྦེ་ང་བཅས་ར་གུང་པ་རེ་རེ་ནང་ལས་ག་འདྲ་མེད་རུང་ཚོགས་རྒྱན་བཙུགས་མི་གི་ཁྱད་ཚད་ལྡན་མི་མི་གཅིག་ལུ་ང་བཅས་ཀྱིས་ཏེ་འགྲུལ་འཕྲིན་གྱི་ཐོག་ལས་སྦེ་ཏེ་ཁོང་དང་གཅིག་ཁར་ཕྱད་ནི་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཁོང་དང་གཅིག་ཁར་ཕྱད་པའི་སྒང་ལས་ང་བཅས་ཀྱིས་ནངས་པ་གནངས་ཚེ་སྟབས་བདེ་ཏོག་ག་དེ་སྦེ་བཟོ་ཚུགས་པས་ག། ད་ཁོང་ག་ཏེ་ཡོདཔ་ཨིན་ན། ད་ང་བཅས་ཀྱིས་མ་འདྲཝ་ཅིག་ཟེརཝ་ད་ལུ་ཏེ་ཚོགས་རྒྱན་འདི་ང་བཅས་ཀྱིས་ཁོང་ག་དེ་འཇམ་འཇམ་སྦེ་ག་དེ་ཐག་ཉེ་ཉེ་སྦེ་བཙུགས་ནི་གི་ཐབས་ལམ་སྟོན་དོ་ཞུ་ནི་སྦེ། ཏེ་ཨ་ནི་འབད་ནི་གི་དོན་ལུ་ཏེ་ང་བཅས་ཀྱིས་མི་ངོམ་རེ་རེ་བཞིན་དུ་ག་ཏེ་ཧོང་ཡོད་ག་ཤེས་དགོཔ་འདི་གནམ་མེད་ས་མེད་གལ་ཆེ་ཟེར། ཏེ་ཨ་ནི་འབད་ཞིནམ་ལས་ང་བཅས་ཀྱིས་ནཱ་ལས་ཕར་ཏེ་ད་རིས་ལས་འགོ་བཙུགས་ད་ཡི། ཏེ་འགོ་བཙུགསཔ་ད་ལུ་ང་བཅས་ཀྱིས་འགྲུལ་འཕྲིན་ཕུལ་འོང་། འགྲུལ་འཕྲིན་ཕུལ་བའི་སྐབས་སུ་ལུ་ཏེ་ང་བཅས་ཁྲོམ་སྡེ་གི་འདེམས་ཁོངས་ཐིམ་ཕུག་ལུ་བདུན་ཡོད། ཕུན་ཚོགས་གླིང་ལུ་དྲུག། དགེ་ལེགས་ཕུག་ལུ་དྲུག། ཨ་ནི་ནང་ཏེ་ཐོ་བཀོད་ཡོད་མི་ཆ་ཁྱབ་ལུ་ཕུལཝ་ད་ལུ་ཏེ་ནཱ་བུ་གིས་ང་བཅས་ལུ་ག་དེ་དྲག་དྲག་རྒྱབ་སྐྱོར་གནང་སྟེ་སྦེ་ཏེ་ནངས་པ་གནངས་ཚེ་ང་བཅས་ར་སྟབས་བདེ་ཏོག་ཏོ་བཟོ་ནིའི་དོན་ལུ་ཨིན། ཏེ་ཨ་ནི་འགྲུལ་འཕྲིན་འདི་ཕུལཝ་ད་ལུ་ང་བཅས་ཀྱིས་དེ་ནང་ལུ་མི་སྟོང་ཕྲག་སྟོང་ཕྲག་སྦེ་ འགྲུལ་འཕྲིན་ཕུལ་དགོ་ནི་འདི་གིས་ཏེ་ང་བཅས་ཀྱིས་གནམ་མེད་ས་མེད་ལོ་རྒྱུས་སླབ་སྟེ་སྦེ་སྡོད་ལོང་མི་འོང་། ང་བཅས་ཀྱིས་ཁག་ཆེ་ཏོག་ཏོ་གི་ཏེ་དྲི་བ་འདི་ཚུ་དྲི་འོང་། ད་གུང་པ་འདི་ནང་ལུ་ཚོགས་རྒྱན་བཙུགས་མི་གི་མི་གྲངས་ག་དེམ་ཅིག་ཡོད་ག། ཏེ་ག་ར་ཁྱིམ་འདི་ནང་ར་སྡོདཔ་ཨིན་ན། ཏེ་ཡང་ཅིན་ཏེ་ཕྱི་ཁར་སྡོད་པ་ཅིན་ཕྱི་ཁར་སྡོདཔ་ཨིན་ན། ཏེ་ཨ་ནི་འདི་ཚུ་དྲི་འོང་། ཏེ་ཨ་ནི་ཚུ་དྲིཝ་ད་ག་ར་གིས་རྒྱབ་སྐྱོར་གནང་སྟེ་སྦེ་བཀའ་དྲིན་བསྐྱང་གནང་། ཏེ་ང་བཅས་ཀྱིས་ད་རེས་དེ་སྦེ་དྲི་མི་འདི་དོན་དག་གཞན་མི་ག་ནི་མེད། ནངས་པ་གནངས་ཚེ་བཙག་འཐུ་འདི་ཏེ་ཨ་ནི་བཟུམ་གྱི་གནས་སྟངས་ནང་ལུས་སོང་པ་ཅིན་ནད་ཡམས་ཀྱི་གནས་སྟངས་ནང་ལུས་སོང་པ་ཅིན་ཏེ་བཙག་འཐུ་འདི་རྐྱབ་ར་རྐྱབ་དགོ་པས། ད་ཅི་སློབ་དཔོན་བསོད་ནམས་སྟོབས་རྒྱས་ཁྱོད་ར་གིས་གསུང་དོ་བཟུམ་སྦེ་ཏེ་དེ་ཚུ་ང་བཅས་ཞབས་ཏོག་གི་ཏེ་ལས་ཁུངས་དང་ལས་སྡེ་ཅིག་ཨིན་པས་ལགས། ལགས། ད་ཁྲོམ་སྡེ་ཅིག་གི་ནང་ཁྲོམ་དཔོན་འདི་དགོངསམ་ཞུ་ཡར་སོང་། གསརཔ་འདི་བཀལ་མ་ཚུགས་འབད་བ་ཅིན་ཏེ་དེ་ལས་གནས་སྟངས་ག་དེམ་ཅིག་ལུ་ཆགས་ནི་མས་ག། ཏེ་ཨ་ནི་སྦེ་ཟེར་མི་སེར་གྱི་ཞབས་ཏོག་འདི་ང་བཅས་ག་དེ་དྲག་དྲག་ཏེ་གཞུང་ཞབས་ལས་དེ་སྦེ་ར་བཀའ་གནང་སྟེ་ཡོད། མི་སེར་ལུ་ཏེ་མི་སེར་གྱི་མི་སེར་འདི་ལཱ་ཁག་བཟོ་མ་ད་ཟེར་ག་དེ་དྲག་དྲག་འབད་ཟེར། ད་ལྟོ་ང་བཅས་ཀྱི་ནད་ཡམས་ཀྱི་ནང་ལུ་འགྲོ་འགྲུལ་བཀག་དམ་གྱི་སྐབས་སུ་ལུ་ཡང་ཏེ་སྒོ་ཡི་བཟོ་བ་ཚུན་ཚོད་ག་ར་གནང་སྟེ་ཡོད། ཏེ་ཨ་ནི་བཟུམ་སྦེ་ཏེ་ང་བཅས་ཀྱིས་ག་དེ་དྲག་དྲག་འབད་ནི་སྦེ་ཏེ་ཨ་ནི་སྦེ་ཁྱབ་བསྒྲགས་འདི་དེ་སྦེ་སྤེལ་སྤེལཝ་ཨིན་ཞུ་ནི་སྦེ་ཨིན་ལགས། ལགས། སློབ་དཔོན་ཕུརབ་ལགས། ད་ཅི་ད་འཕྲོ་མཐུད་དེ་ར་ཞུ་དགོ་ནི་མས། ད་མ་གཞི་གི་ད་རྒྱལ་ཁབ་ད་ང་བཅས་ར་འབྲུག་རྒྱལ་ཁབ་མ་ཚད་འཛམ་གླིང་རྒྱལ་སྤྱི་ག་ཏེ་ནང་ལུ་ཡང་གནས་སྟངས་འདི་ཧ་ལམ་འདྲ་སུ་ཅིག་སྦེ་འབདཝ་ད་ལུ་ད་དེ་བཟུམ་སྦེ་གི་ཏེ་སྟབས་མ་བདེ་བའི་གི་གནས་སྟངས་ལགས། ཏེ་ནད་ཡམས་འདི་གནམ་མེད་ས་མེད་ཉེན་ཚབས་ཅན་ཅིག་གི་ནམ་དུས་ལུ་ར་ད་ཨིན་ཅི་མིན་ཅི་ད་འདི་ཨིན་ཏེ་ང་ཞག་གྲངས་90གི་ནང་འཁོད་ལུ་ཨིན་ཅི་མིན་ཅི་འགོ་འདྲེན་འཐབ་དགོ་པས་ར་ཨིན་ན་ཟེར་མས་ལགས། ག་དེམ་ཅིག་འགོ་འདྲེན་འཐབ་མ་ཚུགས་པ་ཅིན་ཁྲིམས་འགལ་ཅིག་ཨིནམ་བཟུམ་སྦེ་གི་ཚོར་སྣང་འབྱུང་དགོ་ནི་མས། ཅིག་ནཱ་གིས་ཞུ་དེ་ག་དེམ་ཅིག་སྦེ་ཁྲོམ་དཔོན་གྱི་གནས་ཡུན་འདི་ཚང་སྟེ་ས་སྟོང་ལུས་དཔ་འབད་བ་ཅིན་ལོགས་གཅིག་ཁ་ལས་ཞི་གཡོགཔ་གི་ཁ་ཐུག་ལས་སྐད་ཆ་དྲུང་ཆེན་དང་ཞི་གཡོགཔ་ལེ་ཤ་ཅིག་ར་འདུག། དེ་ཚུ་གིས་ཞབས་བརྟན་འཕྲོ་མཐུད་དེ་ཕུལ་ཚུགས་ནི་མས། ག་ཅི་སྦེ་ཨིན་ཅི་མིན་ཅི་ད་ད་རེས་སྟབས་མ་བདེ་བའི་གནས་སྟངས་ནང་ལུ་ད་ཨིན་ཅི་མིན་ཅི་བཅའ་ཁྲིམས་འདི་མགུ་བཀལ་ཏེ་གི་སྦེ་ད་ལག་ལེན་འཐབ་དགོཔ་ཨིན་ན་ཟེར་མི་ཅིག་ལགས། ད་མ་གཞི་ནཱ་གིས་གསུང་དོ་བཟུམ་སྦེ་ཨིན་པས་ལགས། ནཱ་གིས་གསུང་དོ་བཟུམ་སྦེ་དེ་སྦེ་མགུ་བཀལ་ཏེ་སོངམ་ད་ལུ་ད་ད་ཅི་ནཱ་གིས་ར་གསུངས་དེས་ལགས། ད་ང་བཅས་ཞབས་ཏོག་འདི་ཚུ་ཕུལ་དགོཔ་ངེས་གཏན་ཨིན་ཟེར། ད་དེ་ནང་འབད་ག་ལས་ཚོགས་སྡེ་འདི་དུས་ཡུན་ཚང་མི་ག་ལས་ཁྲོམ་ཁར་འབདཝ་ད་ལུ་ཁྲོམ་དཔོན་རྐྱངམ་ཅིག་མེན་ཞུ་ནི་སྦེ་ཨིན་ལགས། དེ་ནང་ལུ་ང་བཅས་ཁྲོམ་སྡེ་ཚོགས་པ་འདི་ཚུ་ཡོད་ལགས། ཁྲོམ་སྡེ་ཚོགས་པ་འདི་ཚུ་འབད་ག་ལས་ག་ཅི་གི་སྐོར་ལས་ར་འབད་ཟེར་ཅི་རུང་ཏེ་ཁྲོམ་སྡེ་རང་རང་སོའི་ཁྲོམ་སྡེ་ཚོགས་པ་ནང་ལུ་ཏེ་མི་སེར་འདི་ཚུ་ག་དེ་སྦེ་སྡོད་དོ་ག། དེ་ཚུ་གི་སྟབས་བདེཝ་མ་བདེཝ་འདི་ཏེ་ག་བ་ཡང་དྲག་སྦེ་ང་བཅས་ར་ཏེ་ཚོགས་པ་འདི་ཚུ་གིས་ཤེས་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབད་ཞིནམ་ད་ལས་ཏེ་གནས་སྟངས་ཨ་ནི་བཟུམ་སྦེ་སྡོད་པ་ཅིན་མི་སེར་ལུ་ཞབས་ཏོག་ཞུ་ནི་ནང་ལུ་ཏེ་དེ་ཨིན་ཅི་མེད་ཐབས་མེདཔ་ཅིག་ཨིནམ་ལས་བརྟེན་ཏེ་གི་སྦེ་མེད་ཐབས་མེདཔ་ཅིག་ཨིནམ་ལས་བརྟེན་ཏེ་གི་སྦེ་ཏེ་དེ་ང་བཅས་ཀྱིས་ག་དེ་དྲག་དྲག་ར་ཏེ་དུས་ཚོད་དང་འཁྲིལ་ཏེ་སྦེ་ར་ཏེ་དེ་ནང་ལུ་བཙུགས་ནི་གི་ང་བཅས་ཁ་ཐུག་ལས་དེ་སྦེ་ར་དཔའ་བཅམ་དོ་ཟེར། དེ་སྦེ་ར་ང་བཅས་འཆར་གཞི་བརྩམས་ཏེ་སྦེ་ཏེ་དེ་སྦེ་ར་ཕྱག་ཞུ་ནི་སྦེ་ཏེ་ནཱ་ལས་ང་བཅས་ར་ནཱ་འགོ་དཔོན་འདི་ཚུ་དང་གཅིག་ཁར་སྦེ་ང་བཅས་ཀྱིས་འཆར་གཞི་འདི་ཚུ་ཡང་དེ་སྦེ་ར་བརྩམས་དོ། ཏེ་ང་བཅས་འབད་ཚུགསཔ་སྦེ་ར་འབད་ནི་སྦེ་དེ་སྦེ་བརྩམས་དོ་ཞུ་ནི་སྦེ་ཨིན་ལགས། ལགས། བཀའ་དྲིན་ཆེ་ལགས། ད་ང་གིས་དེ་སྦེ་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ད་ང་བཅས་ར་གི་ལས་རིམ་གཟིགས་མི་འདི་ཚུ་དང་དེ་གི་ནང་ལས་ཁྱད་ཚད་ལྡན་པའི་གི་ཏེ་ཚོགས་རྒྱན་བཙུགས་མི་ཚུ་གི་ཏེ་སེམས་ཁ་ལུ་དོགས་པ་ཡོད་མི་འདི་སེལ་དགོཔ་ཁག་ཆེ་ལུ་བརྟེན་ཏེ་གི་སྦེ་དེ་སྦེ་ཞུ་ཡི་ཞུ་ནི་ལགས། དྲི་བ་འདི་དེ་མེན་འདྲཝ་ཅིག་འབད་བ་ཅིན་ཏེ་ཕྲང་སྟེ་ར་ཞུ་དགོ། དེ་ནམ་ཚེ་ཚེ་སྒོ་བསྡམས་ཏེ་གི་སྦེ་ཏེ་རང་གི་གཟིམ་ཅུང་ནང་བཞུགས་ཏེ་གི་སྦེ་ཏེ་སྡོད་ན་ཟེར་ལགས། དེ་ལས་བརྟེན་ཏེ་གི་རྒྱལ་ཁབ་ལུ་མ་འོངས་པའི་གི་ནང་ལུ་སྟབས་བདེ་མ་བདེཝ་ག་དེ་སྦེ་ཐོན་འོང་ག་དེ་ག་ར་གིས་མཁྱེན། ཨིན་དེ་ར་འབད་རུང་རོགས་ཁྱད་ཚད་ལྡན་པའི་གི་ཚོགས་རྒྱན་བཙུགས་མི་ཚུ་ལུ་ཕན་ཐབས་ལུ་དམིགས་ཏེ་གི་སྦེ་དྲི་བ་ཞུ་ཡི་ཞུ་ནི། བཀའ་དྲིན་ཆེ། ད་ཅི་མི་མང་ཤོས་ཅིག་གིས་ར་དེ་སྦེ་རེ་རེ་གཉིས་གཉིས་ཀྱིས་ཟེར་རུང་འདྲ་མང་ཤོས་ཀྱིས་འབད་རུང་འདྲ་ད་ནཱ་གི་ད་བརྡ་འཕྲིན་དང་འཁྲིལ་ཏེ་འབདཝ་ད་ང་བཅས་ལ་ལུ་ལུ་དོགས་སེལ་བཀོད་མི་ཡང་ཐོན་དེས་ལགས། ད་བརྒྱུད་འཕྲིན་བཏང་སྟེ་གི་སྦེ་ད་ཡང་འབྲུག་གི་བཙག་འཐུ་ལྷན་ཚོགས་ནང་ལས་ལྷོད་འོང་ག་ཡང་མི་ཤེས། ག་ཅི་སྦེ་འདི་ནང་ལུ་ཚོགས་རྒྱན་བཙུགས་མི་གི་ད་ར་འདི་ནང་གི་ཁྱིམ་འདི་ནང་གི་གཙོ་ཆེ་ནང་གཅིག་ཁར་ལུ་འབྲེལ་བ་འཐབ་དགོཔ་འདི་ག་ཅི་ཨིན་ན་ཟེར། ད་མ་འདི་གིས་བཙག་འཐུ་འདི་རང་མོས་གནམ་བདེ་ཟེར་ཞལ་ལས་ར་གསུངས། ད་མ་འདི་བཟུམ་སྦེ་གི་དྲི་བ་དྲིས་ལན་འབད་དེ་གི་སྦེ་ནཱ་ལས་ཞལ་ལས་འདི་གསུངས་མི་འདི་ནང་ལུ་ཁྱད་ཚད་ལྡན་པའི་ཚོགས་རྒྱན་བཙུགས་མི་ག་དེམ་ཅིག་ཡོད་ག། ཚོགས་རྒྱན་གྱི་སྐབས་ལུ་འདི་ནང་ལུ་སྡོད་འོང་ག་ཙམ་ཅིག་འདྲི་འོང་ཟེར། དེ་འབདཝ་ད་ལུ་མི་མ་དག་པའི་གི་སེམས་ཅིག་འབདཝ་ད་ལུ་དོགས་པ་སྐྱེ་ནི་གི་ཏེ་ལེ་ཤ་ཅིག་ར་འདུག་ལགས། ད་ཨ་ནི་འབདཝ་ད་ལུ་རང་མོས་དང་གནམ་བདེ་འདི་ལུ་ཐོ་མི་ཕོག་ག་ཟེར་མི་ཅིག་འདུག། དེ་ཡང་བསྐྱར་ད་ཁས་ལེན་ཅིག་ལགས། ད་དེ་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་སྦེ་ང་བཅས་བཙག་འཐུ་འདི་ཏེ་བཙག་འཐུ་འགོ་འདྲེན་འཐབ་མི་གི་ལས་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་ཞིནམ་ལས་ང་བཅས་ར་ང་བཅས་ཀྱི་ཚོགས་རྒྱན་བཙུགས་མི་ཚུ་གིས་ང་བཅས་ལུ་ཐུགས་མ་བཏབ་རྩ་དང་པོ་ལས་བཞེས་མི་དགོ་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱིས་ད་ཅི་ང་ཞུ་མི་འདི་ར་ཨ་ནི་ཨིན་ལགས། ང་བཅས་ཀྱིས་ནཱ་ང་བཅས་ཀྱི་ཚོགས་རྒྱན་བཙུགས་མི་འདི་ཚུ་ལས་ཁ་བྱང་འདི་ཚུ་ལེན་ཏེ་དེ་ལས་ནངས་པ་གནངས་ཚེ་ད་ང་བཅས་འགོ་འདྲེན་ཨ་ནི་སྦེ་འཐབ་ནི་འབད་དོ། འདི་ནང་ལུ་ནཱ་ལུ་སྟབས་བདེཝ་ག་དེ་སྦེ་མ་བདེཝ་ག་དེ་སྦེ་ཡོད་ཟེར་འབད་ག་ལས་ཁོང་ལུ་གནམ་མེད་ས་མེད་ཕན་ཐོགས་ཟེར། ཏེ་ད་ང་བཅས་ཀྱིས་ཨ་ནི་བཟུམ་གྱི་འདི་ལེན་ཞིནམ་ལས་མི་མང་དང་གཅིག་ཁར་ང་བཅས་ཀྱིས་དེ་འབད་དགོཔ་ར་མེད་ལགས། ང་བཅས་ར་བཙག་འཐུ་གི་ཏེ་འགོ་འདྲེན་འཐབ་ནི་གི་ལམ་ལུགས་ལུ་བྱ་སྒོ་ཡི་ལམ་ལུགས་བཟོཝ་ད་ལུ་ཏེ་ང་བཅས་ཀྱི་ཚ་གྱང་འདི་ར་མི་སེར་ཚོགས་རྒྱན་བཙུགས་མི་ཚུ་ལུ་སྟབས་བདེ་ཏོག་ ཏོག་ཏོ་ག་དེ་སྦེ་བཟོ་ཚུགས་ག་ཟེར། ག་ར་གིས་ཐུགས་འགན་བཙུགས་ཚུགསཔ་སྦེ་སྟབས་བདེ་ཏོག་ཏོ་ག་དེ་སྦེ་བཟོ་ཚུགས་ག་ཟེར། ཨ་ནི་གིས་སྦེ་ཨིན་ཞུ་ནི་སྦེ་ཨིན་ལགས། ཏེ་དེ་ནང་དེ་ཉིད་ལས་ད་ཐད་ཀར་སྦེ་ར་ཞུ་དགོ་པས། ང་བཅས་ནཱ་ཐིམ་ཕུག་ཁྲོམ་སྡེ་ནང་བཟུམ་ཅིག་འབད་བ་ཅིན་ཏེ་དེ་ལས་དོ་རུང་ག་དེམ་ཅིག་སྦེ་ང་བཅས་ཀྱི་ཁོང་གི་ཕྱི་ནང་གི་མི་འདི་ཚུ་ག་ར་ཕྱི་ནང་ཚངམ་སྦེ་ཡོད་ག་ཟེར་ང་བཅས་ནཱ་ལས་ཕར་བརྒྱུད་འཕྲིན་ཕུལཝ་ད་ཞུ་འོང་ལགས། ད་ལ་ལུ་ཅིག་ཏེ་ཕྱི་ནང་གི་གཙོ་ཆེ་འདི་དཔེ་བཟུམ་ཅིག་འབད་བ་ཅིན་མར་བ་སྦིས་ས་བཞུགས་མི་ཅིག་ཨིན་པས་ལགས། ཏེ་ཁོ་ལུ་དྲིཝ་ད་ཁོ་གིས་འདི་ནང་ལུ་ཚོགས་རྒྱན་བཙུགས་མི་ཁྱད་ཚད་ལྡན་མི་མི་བཞི་དེ་ཅིག་ཡོད་པས། མི་གཉིས་དེ་ཅིག་ཡར་ཏེ་ང་བཅས་བདེ་ཆེན་ཆོས་གླིང་བཟུམ་ཅིག་ཁར་སྡོདཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ང་བཅས་ཀྱིས་ཤེས་དགོ་པས། ཏེ་ནངས་པ་གནངས་ཚེ་ཏེ་ང་བཅས་ད་རེས་བཟུམ་གྱི་གནས་སྟངས་ནང་ཐོན་སོང་པ་ཅིན་ཁོང་ཡར་ལས་མར་འགྱོ་སྟེ་སྦེ་ཚོགས་རྒྱན་བཙུགས་པར་འགྱོཝ་ད་ལུ་ཏེ་ནད་ཡམས་འདི་ཕར་དང་ཚུར་སྤེལ་ནི་ཉེན་ཁ་འདུག། ཨ་ནི་འབད་ཞིནམ་ལས་ང་བཅས་ཀྱིས་ཁོང་ཚོགས་རྒྱན་འདི་ཡར་ལས་ར་བཙུགས་ནི་གི་གོ་སྐབས་ཕུལ་ནི་གི་ཐབས་ལམ་ལུ་ཏེ་དམིགས་ཏེ་སྦེ་ཨ་ནི་སྦེ་ཨིན་ཞུ་ནི་སྦེ། ཨ་ནི་འབད་ཞིནམ་ལས་ནཱ་བུ་གིས་ག་ལུ་ར་བརྒྱུད་འཕྲིན་འོང་སྟེ་ར་འབད་ཟེར་རུང་ཐུགས་དོགས་པ་ཟ་ར་མི་དགོ། འདི་ག་དང་གཅིག་ཁར་ཡང་ང་བཅས་ཀྱིས་སྤེལ་ར་མི་སྤེལ། བཙག་འཐུ་ལྷན་ཚོགས་དང་ནཱ་བུ་གི་བར་ན་གོ་སྦེ་ར་སྡོད་འོང་ཞུ་ནི་སྦེ་ཨིན་ལགས། ཏེ་དེ་ང་བཅས་ཀྱི་ཏེ་ང་བཅས་འདི་ཏེ་གཞུང་གི་ཡིག་ཚང་ཅིག་ཨིན་ལགས། ཏེ་ཨ་ནི་འབད་ཞིནམ་ལས་ང་བཅས་འདི་ཏེ་ང་བཅས་གཙུག་སྡེ་གི་ཨིན། གཙུག་སྡེ་ཨིན། དེ་འབད་ཞིནམ་ལས་ང་བཅས་ཀྱི་ནཱ་བུ་གི་བརྒྱུད་འཕྲིན་ཨང་ཨིན་རུང་འདྲ་ག་ཅི་ཨིན་དེ་འབད་ཞིནམ་ལས་ཕར་དང་ཚུར་སྤེལ་ཏེ་བསྟན་པའི་སྐོར་ལས་དོགས་པ་ཟ་ར་མི་དགོ། ང་བཅས་ནཱ་ད་རེས་ལམ་ལུགས་བཟོ་ནི་གི་དོན་ལུ་སྟབས་བདེ་ཐབས་ཅིག་གི་དོན་ལུ་ཨིན་ཞུ་ནི་སྦེ་ཨིན་ལགས། ལགས་སོ་ལགས། ད་ཅི་ཨ་ཚུ་གིས་ག་དེ་སྦེ་སླབ་སྨོ་ཟེར་བ་ཅིན་ལགས། ད་ནཱ་བུ་གིས་ད་དེ་སྦེ་བརྒྱུད་འཕྲིན་བཏངམ་གིས་གནམ་མཐོང་བ་ཟེར་བ་ཅིན་མཐོང་མི་ཚུགས་འོང་ལགས། ཏེ་མི་གཅིག་དང་གཉིས་མེན་པར་སྟོང་ཕྲག་ལས་གཅིག་འདི་གིས་ཨིན་མས། ད་ལྟོ་ནཱ་གིས་མི་མང་ལུ་ཞུ་དོ་བཟུམ་སྦེ་ར་ཨིན་མས། མི་འདི་ཚུ་གིས་ད་ཅི་ཐབས་ལམ་ཅིག་ག་ཅི་ལགས་ད་ང་བཅས་ལུ་ད་དེ་བཟུམ་མའི་གི་བསམ་འཆར་བསྐྱེདཔ་མི་ཐེབས་སྨོ་ཟེར་བ་ཅིན་ནཱ་བུ་གི་ཁྱད་ཚད་ལྡན་པའི་གི་ཚོགས་རྒྱན་བཙུགས་མི་འདི་ཚུ་གིས་ཏེ་ཐོ་འདི་ཚུ་ནི་ག་ར་འབྲུག་གི་བཙག་འཐུ་ལྷན་ཚོགས་ནང་ལུ་འདུག། ག་ར་ལུ་འགྲེམས་སྟོན་ཚོགས་རྒྱན་ཕུལ་དཔ་འདྲཝ་ཅིག་འབད་བ་ཅིན་འདི་གིས་ནཱ་བུ་ཡང་དཀའ་སྡུག་མི་འབྱུང་ནི་མས། གཞན་མི་ལུ་ཡང་ཕར་ཚུར་འབད་དགོ་པའི་གི་གནས་སྟངས་ཡང་མི་ཐོན་ནི་མས། ག་ར་ལུ་འགྲེམས་སྟོན་ཚོགས་རྒྱན་ཕུལ་དཔ་ཟེར་མི་ཅིག་མས། འདི་ཡང་ལྷན་ཐབས་ལེགས་ཤོམ་ཅིག་བཟུམ་མའི་གི་ཚོར་སྣང་བྱུང་མས། ཏེ་ནཱ་བུ་གིས་ཐུགས་བཞེད་མ་གནང་ག་ལགས། འདི་ འདི་ང་བཅས་ཀྱིས་འདི་གི་སྐོར་ལས་བསྟུན་གྲོས་མ་རྐྱབ་མས་ཞུ་ནི་སྦེ་ཨིན་ལགས། ག་ར་ལུ་འགྲེམས་སྟོན་ཚོགས་རྒྱན་ཕུལ་ནི་གི་འདི་ཏེ་ནཱ་གིས་གསུངས་དོ་བཟུམ་སྦེ་ང་བཅས་ཀྱིས་བསྟུན་གྲོས་རྐྱབ་ཅི་ཞུ་ནི་སྦེ་ཨིན་ལགས། ག་ར་ལུ་འགྲེམས་སྟོན་ཚོགས་རྒྱན་ཕུལཝ་ད་ལུ་ང་བཅས་ཀྱིས་ཁ་བྱང་འདི་ཧིང་སངས་ས་སྦེ་ཤེས་ཚུགས་པར་ལཱ་ཁག་འདུག་པ་ལགས། ད་ང་བཅས་ར་གཞུང་གཡོགཔ་ནང་ཕྱག་ཞུ་མི་འབད་བ་ཅིན་སྟབས་བདེ་ཏོག་ཏོ་འདུག་ལགས། ཏེ་གཞུང་གཡོགཔ་ནང་ཕྱག་མ་ཞུ་མི་འབད་བ་ཅིན་ཏེ་ང་བཅས་ནཱ་ལས་འགྲེམས་སྟོན་ཚོགས་རྒྱན་འདི་ཕར་ཕུལ་ད་སྦེ་ཕར་ལྷོད་ས་ལྷོད་མི་ཚུགས་ནི་གི་ཉེན་ཁ་འདུག་ཟེར། ཏེ་ཨ་ནི་སྦེ་འབདཝ་ད་ལུ་ང་བཅས་ནཱ་ཐིམ་ཕུག་གི་མི་ང་བཅས་དཔེ་བཟུམ་ཅིག་འབད་བ་ཅིན་ཐིམ་ཕུག་གི་ཁྲོམ་སྡེ་གི་འདེམས་ཁོངས་ནང་བཞུགས་མི་འདི་ཚུ་ཏེ་ང་བཅས་ཀྱིས་ད་རེས་ཨ་ནི་སྦེ་བརྒྱུད་འཕྲིན་བཏང་ཞིནམ་ལས་ནཱ་མི་ད་ནཱ་ཐིམ་ཕུག་གི་མི་འདི་ཁོ་སྡོད་ས་འདི་ཕར་སྤུ་ན་ཁ་བཟུམ་ཅིག་ཁར་ཨིན་ཟེར་ཡང་བཀྲ་ཤིས་སྒང་བཟུམ་ཅིག་ཁར་ཨིན་ཟེར་བ་ཅིན་ཨ་ནི་ཚུ་ང་བཅས་ཁ་བྱང་ལེན་ཞིནམ་ལས་ང་བཅས་འགྲེམས་སྟོན་ཚོགས་རྒྱན་ཕུལ་ནི་ལགས། ད་འདི་ཚུ་ཕར་ལས་ནཱ་འོང་མ་དགོ་པས་ལགས། ཏེ་ཨ་ནི་སྟབས་བདེ་ཏོག་ཏོ་བཟོ་ནི་གི་དོན་ལུ་ཏེ་ནཱ་ར་ཡོད་མི་འདི་ཚུ་འབད་བ་ཅིན་ཏེ་དེ་ལས་ང་བཅས་ཀྱིས་ག་དེ་ང་བཅས་ཀྱི་ཚོགས་རྒྱན་ཁང་མི་འདི་ག་དེ་ཁོང་གི་སྦོ་ལོགས་བཅར་བཅར་སྦེ་མི་ག་དེམ་ཅིག་ནཱ་ལྟ་བུ་ན་བུ་སྡོད་མི་འདུག་ག་ཨ་ནི་ང་བཅས་ཀྱིས་ཤེས་དགོ་པས། ཤེས་པ་ཅིན་འདི་ནང་ལུ་མི་མང་སུ་ཅིག་འདུག་སྨ་རེ་ཟེར་མནོ་བ་ཅིན་ང་བཅས་ཚོགས་རྒྱན་ཁང་མི་འདི་འདི་དང་འཁྲིལ་ཏེ་སྦེ་མངམ་བཟོ་ཞིནམ་ལས་མི་གནམ་མེད་ས་མེད་ང་བཅས་དཔུང་འཛོམས་འབད་མ་དགོ་པས། ཏེ་ད་ང་བཅས་ཀྱི་ནཱ་ཐོ་ནང་ལུ་འདི་ཐིམ་ཕུག་ལུ་ཨ་ནེམ་ཅིག་ཡོད་ཟེར། ད་ང་བཅས་ཀྱི་འདེམས་ཁོངས་ནང་འབད་བ་ཅིན་ཐིམ་ཕུག་གི་ཚོགས་པ་འདེམས་ཁོངས་ཨ་ནི་ཁར་ལུ་མི་ཨ་ནེམ་ཅིག་ཡོད་ཟེར་མི་ཐོ་འདི་ང་བཅས་ད་ཡོད་ལགས། དེ་འབདཝ་ད་ག་ར་ནཱ་བཞུགས་ཏེ་ཡོད་ག་མེད་ག་འདི་ང་བཅས་ཀྱིས་མི་ཤེས་པས་པ་ལགས། ཨ་ནི་ཤེས་ནི་གི་དོན་ལུ་ར་ཏེ་ང་བཅས་ཀྱིས་ཁོང་ལུ་བརྒྱུད་འཕྲིན་ཕུལ་དོ་ཞུ་ནི། ཨ་ནི་ཤེས་པ་ཅིན་ད་ང་ཨཔ་རྡོ་རྗེ་ཨིན་པས། ངེའི་ཁྱིམ་ནང་ལུ་མི་ལྔ་ཡོད། དེ་འབདཝ་ད་ངེའི་བུ་གཅིག་ཏེ་ཕར་སྤ་རོ་སྡོདཔ་ཨིན། ངེའི་བུམོ་གཅིག་མར་ཕུན་ཚོགས་གླིང་སྡོདཔ་ཨིན་ཟེར་བ་ཅིན་ཨ་ནི་ཚུ་གི་ཁ་བྱང་ལེན་སྦེ་ང་བཅས་ཀྱིས་འགྲེམས་སྟོན་ཚོགས་རྒྱན་ཕུལ་ནི་ཨིན་ལགས། ཏེ་ཨ་ནི་སྦེ་ཕུལ་བ་ཅིན་ཁོང་ཡང་ནངས་པ་གནངས་ཚེ་ནཱ་བྱོན་དགོཔ་མིན་འདུག། ཏེ་ད་རེས་བཟུམ་གྱི་གནས་སྟངས་ནང་ཨིནམ་འདྲཝ་ཅིག་འབད་བ་ཅིན་ཏེ་དེ་ལས་ཁོང་ལྷོད་མ་ཚུགས། ལོ་མཇུག་ལུ་ང་ཚོགས་རྒྱན་བཙུགས་མ་ཚུགས་ཟེར་བློ་འགྱོད་མི་འོང་ནི་སྦེ་ཏེ་ང་བཅས་ག་ར་གིས་ཚོགས་རྒྱན་བཙུགས་ཚུགས་པའི་གི་ཐབས་ལམ་ཨ་ནི་སྦེ་སྒྲིག་དོ་ཞུ་ནི་སྦེ་ཨིན་ལགས། ལགས་སོ་ལགས། ད་ཅི་ལགས་ད་ང་བཅས་ཀྱིས་འདི་མ་རིམ་ཅིག་ཁ་ལས་ལགས་ནཱ་གིས་གནམ་མེད་ས་མེད་དུས་ཚོད་ལེན་མ་གནང་ལགས། ད་ནཱ་གིས་ད་ཅི་མི་མང་ལུ་ཞུ་དོ་བཟུམ་སྦེ་ར་ཏེ་རྒྱལ་ས་ལྟེ་བ་ཏེ་ཐིམ་ཕུག་ཁྲོམ་སྡེ་ནང་འབད་བ་ཅིན་འདེམས་ཁོངས་བདུན། དེ་ལས་ཕུན་ཚོགས་གླིང་དང་དགེ་ལེགས་ཕུག་འབད་བ་ཅིན་ཏེ་འདེམས་ཁོངས་དྲུག་རེ་ཡོད་པའི་གི་དེ་སྦེ་མི་མང་ལུ་ཞུ་གནང་སྟེ་སྤྱིར་བཏང་མི་མང་གིས་ཏེ་མཁྱེན་ཐབས་དང་ཏེ་ཁོང་ལུ་ཕན་རླབས་ཆེ་ནི་གི་དོན་ལས་ཏེ་ང་བཅས་ཀྱིས་ནཱ་པར་ཆས་ནང་ལུ་སྦེ་ཏེ་སྟོན་འོང་། ནཱ་གིས་མདོར་བསྡུས་ཅིག་སྦེ་ལགས་འདེམས་ཁོངས་འབད་བ་ཅིན་འདེམས་ཁོངས་ཨ་ནི་ཨ་ནི་ཨ་ནི་ཨིན། ཏེ་ཨ་ནཱ་ལུ་ཁྱད་ཚད་ལྡན་པའི་གི་ཚོགས་རྒྱན་བཙུགས་མི་ཨ་ནེམ་ཅིག་ཨིན་ཟེར་སྦེ་མདོར་བསྡུས་མདོར་བསྡུས་ཅིག་སྦེ་ལགས། དང་པ་ང་བཅས་རྒྱལ་ས་ལྟེ་བ་གི་ནང་ལས་སྦེ་འགོ་བཙུགས་གེ། ད་ངེ་གི་ནཱ་གི་ཞུ་མི་འདི་ལེགས་ཤོམ་སྦེ་གསན་ཚུགས་པ་ཅིན་འཕྲུལ་ཆས་ལག་ལེན་འཐབ་མི་ཚུ་ཁ་ལས་དང་པ་ར་ད་ཐིམ་ཕུག་ཁྲོམ་སྡེ་གི་འདེམས་ཁོངས་ཀྱི་ད་འདི་གི་ས་ཁྲ་འདི་སྟོན་གནང་བཀའ་དྲིན་བསྐྱང་གནང་ལགས། ལགས་སོ་ལགས། སློབ་ཕྲུག་བཀའ་དྲིན་བསྐྱང་གནང་ལགས། ལགས་སོ་སློབ་ཕྲུག་གསུངས་ཤིག་ལགས། ད་ཐིམ་ཕུག་འདེམས་ཁོངས་ཀྱི་སྐོར་ལས་ལགས། ལགས་ལགས་ལགས། ང་བཅས་ཐིམ་ཕུག་གི་འབད་བ་ཅིན་ཐིམ་ཕུག་གི་འདེམས་ཁོངས་བདུན་ཡོད་ཟེར་ད་ཅི་ལས་ཞུ་ཡི་སྨོ་ལགས། ཐིམ་ཕུག་གི་འདེམས་ཁོངས་འདི་བདུན་ཡོད་ལགས། ཏེ་བདུན་ཡོདཔ་ད་ལུ་ཏེ་ང་བཅས་ཀྱི་འདེམས་ཁོངས་འདི་ཚུ་ནང་ལུ་ཏེ་ཚོགས་རྒྱན་བཙུགས་མི་འདི་ག་ར་འདྲན་འདྲ་སྦེ་ར་མེད་ཞུ་ནི་སྦེ་ཨིན་ལགས། ད་འདེམས་ཁོངས་ལ་ལུ་ཅིག་ནང་ཨ་ཙི་མང་སུ་ཡོད། ལ་ལུ་ཅིག་ནང་ཨ་ཙི་ཉུང་སུ་ཡོད་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབད་ཞིནམ་ལས་ ཏེ་ད་ནཱ་ལས་ཕར་ལུ་ད་ལྟོ་ཕར་འདེམས་ཁོངས་འདི་ཧིང་སངས་ས་སྦེ་མཐོང་མི་ཚུགས་པས། ཏེ་ཨ་ནི་འབད་ཞིནམ་ལས་ད་ང་བཅས་འདེམས་ཁོངས་བདུན་འདི་གུ་སྦེ་འཐུས་པས་ཟེར་མནོ་ཡི་ལགས། འདེམས་ཁོངས་བདུན་ཡོད་ཟེར། ཏེ་ལགས། དེ་བཟུམ་སྦེ་དགེ་ལེགས་ཕུག་ལུ་འབད་བ་ཅིན་འདེམས་ཁོངས་དྲུག། ཕུན་ཚོགས་གླིང་འདི་གུ་འབད་བ་ཅིན་ཏེ་འདེམས་ཁོངས་དྲུག་ཨ་ནི་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ག་ར་བསྡོམས་ད་ལུ་ཏེ་ཐིམ་ཕུག་དང་ཕུན་ཚོགས་གླིང་དགེ་ལེགས་ཕུག་བཟུམ་ཅིག་འབད་བ་ཅིན་ཏེ་ཁྱད་ཚད་ལྡན་མི་གི་ཚོགས་རྒྱན་བཙུགས་མི་འདི་ཡོངས་བསྡོམས་ལུ་ང་བཅས་ཡོངས་བསྡོམས་ལུ་སྦེ་འབད་འགྱོ་ཅིག་འབད་བ་ཅིན་ཏེ་མི་ཡོདཔ་ཅིག་སྟོང་ཕྲག་10ལང་མ་ལང་ཅིག་ཡོད་ཟེར་ཞུ་ནི་སྦེ་ཨིན། ཏེ་ད་ང་བཅས་ཀྱིས་ག་ར་ལུ་འདི་ང་བཅས་ཀྱིས་ཏེ་གྲོས་མཐུན་ཕུལ་ཡང་མི་ཚུགས་ལགས། ཏེ་དུས་ཚོད་ཀྱིས་བདའ་མི་ཚུགས་མས། དེ་འབདཝ་ད་ང་བཅས་ཀྱིས་གུང་པ་རེ་རེ་ནང་ལས་ཏེ་ཁྱད་ཚད་དང་ལྡན་མི་གི་ཚོགས་རྒྱན་བཙུགས་མི་གཅིག་ལུ་ཏེ་ང་བཅས་ཀྱིས་གྲོས་མཐུན་ཕུལ་འོང་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཨ་ནི་ཕུལ་དགོ། ད་རེས་ཀྱི་འདི་ང་བཅས་ཀྱིས་ཨ་ནི་བཟུམ་སྦེ་འབད་མི་འདི་ཏེ་ང་བཅས་འབད་བ་ཅིན་གོ་སྐབས་ཅིག་སྦེ་ལེན་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་འབད་བ་ཅིན་ཁྲོམ་སྡེ་འདེམས་ཁོངས་གསུམ་ར་ཨིན་མས། ང་བཅས་ཀྱིས་ཨ་ནི་ལེགས་ཤོམ་ཅིག་སྦེ་འབད་ཚུགས་པ་ཅིན་དེ་གུ་ལུ་ད་རུང་ལེགས་བཅོས་འབད་དེ་འབད་བ་ཅིན་ཏེ་ད་རྒྱལ་ཁབ་ཀྱི་ནད་ཡམས་ཀྱི་གནས་སྟངས་འདི་ཏེ་ནད་ཚབས་ཅིག་སྦེ་ལུས་འགྱོ་ཅིག་འབད་བ་ཅིན་ནངས་པ་གནངས་ཚེ་ས་གནས་གཞུང་གིས་ཏེ་རྒེད་འོག་205ནང་ལུ་རྐྱབ་ད་ལུ་ཏེ་ང་བཅས་ཨ་ནི་བཟུམ་སྦེ་ར་ལག་ལེན་འཐབ་ནི་གི་དོན་ལུ་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ད་ད་རེས་ཀྱི་འདི་འབད་བ་ཅིན་ཏེ་ཁྲོམ་སྡེ་གསུམ་ནང་ལུ་ཏེ་ང་བཅས་ཀྱིས་ཏེ་མི་རློབས་འབད་རུང་ཉུང་མས། ཏེ་ཕར་སའི་ཁ་བྱང་འབད་རུང་ཆུང་ཀུ་སྦེ་འབད་ནི་འདི་གིས་ཏེ་ད་རེས་ང་བཅས་ཀྱིས་འདི་ནང་ལུ་ཏེ་ད་ཨིན་ཅི་མིན་ཅི་མོ་བཏབ་ཟེར་མེན། ང་བཅས་རའི་ཁ་ཐུག་ལས་འདི་ཐད་ཀར་སྦེ་ར་ཨིན། ཏེ་དེ་ར་འབད་ཞུ་རུང་ད་རེས་ཨ་ཙི་རྒྱ་ཆུང་ཀུ་འདི་ལུ་ཏེ་ལགས་ཕྱག་ཞུཝ་ད་ལུ་ནངས་པ་གནངས་ཚེ་རྒྱ་སྦོམ་འདི་ལུ་གནམ་མེད་ས་མེད་ཕན་རླབས་སྦོམ་སྦེ་ར་ཕྱིན་ནི་མས་ཟེར། ཏེ་ད་རེས་ནང་ལུ་ང་བཅས་ཀྱིས་འཐུས་ཤོར་མེད་པར་རྩ་འགེངས་ཏེ་ར་འབད་ནི་སྦེ་ཏེ་ད་རེས་ང་བཅས་ཁ་ཙ་ཁ་ཉིནམ་གཟའ་ཟླཝ་གི་ཚེ་ལས་ང་བཅས་ག་ར་ནཱ་འཛོམས་སྦེ་ཏེ་ཕྱི་རུ་ཡང་ཞག་ནཱ་སྡོད་དེ་ར་ང་བཅས་ཏེ་དྲོ་པ་ལས་འགོ་བཙུགས་ཕྱི་རུ་ཚུན་ཚོད་ཏེ་ཨ་ནི་གུ་ལུ་ཏེ་ང་བཅས་རའི་གི་འགོ་དཔོན་ཚུ་གི་བཀའ་སློབ་དང་འཁྲིལ་ཏེ་སྦེ་ཏེ་ང་བཅས་ཀྱིས་ཕྱག་ཞུ་སྟེ་སྦེ་གནང་དོ་ཞུ་ནི་སྦེ་ཨིན་ལགས། ལགས། ད་གནམ་མེད་ས་མེད་བཀའ་དྲིན་ཆེ་ལགས། ཐུགས་ཁུར་འོ་བརྒྱལ་དོ་འོང་ནི་མས་ལགས། ཡིག་ཚང་ནང་བཞུགས་ཏེ་ཉིན་ནུབ་མེད་པར་ཏེ་འདི་ནང་ལུ་གསུང་གྲོས་གནང་སྟེ་འཆར་གཞི་བརྩམས་དེ་ཚུ་ཏེ་མཐར་ཕྱིན་སྦེ་འགྱོ་ནི་གི་དོན་ལུ་ཕྱག་ལཱ་གནང་དོ་འོང་ནི་མས། བཀའ་དྲིན་ཆེ། ད་ཅི་ལགས་ད་མ་པ་ལ་ལུ་གིས་འདི་མཁྱེན་མི་ད་རུང་མི་སྤྱིར་བཏང་གི་ང་བཅས་ར་གི་ཨིན་ནི་འདི་ཁྲོམ་སྡེ་ཟེར་སླབ་མས། ད་ག་ར་འབྲུག་རྒྱལ་ཁབ་ནང་ལུ་འབདཝ་ལས་བརྟེན་ཏེ་གིས་སྦེ་རོགས་རྫོང་ཁག་21གི་མི་སེར་ག་ར་གིས་ད་མཁྱེན་གསལ་ཆེ་དགོ་ནི་མས་པ་ལགས། ཨ་ནི་འབདཝ་ད་ལ་ལུ་གིས་ག་ཅི་སྦེ་བསམ་གྲུབ་ལྗོངས་མཁར་འདི་ཟུར་ཁར་བཏོན་བཞགཔ་ཨིན་ན་ཟེར་བའི་གི་ད་མ་མཁྱེན་མི་ཚུ་ལུ་ད་གནས་ཚུལ་ད་དྲན་གསོ་བཟུམ་ཅིག་སྦེ་ད་ནཱ་གིས་ལགས་མདོར་བསྡུས་ཅིག་སྦེ་ལགས། དེ་ད་ནཱ་གིས་ད་ལྟོ་གསལ་མི་འདི་ལེགས་ཤོམ་ཨིན་པས་ཞུ་ནི་སྦེ་ཨིན་ལགས། ད་ང་བཅས་ཁྲོམ་སྡེ་ཨིན་རུང་འདྲ་ང་བཅས་ར་བཙག་འཐུ་ལས་གྲུབ་སྟེ་ཡོད་མི་འདི་ཚུ་གི་གནས་ཡུན་འདི་ཏེ་ཁོང་གིས་སྔོན་མ་ང་བཅས་བཙག་འཐུ་ལས་གྲུབ་ཞིནམ་ལས་ཁོང་གིས་འགོ་དང་པ་གི་ཚོགས་པའི་གི་འགོ་ལས་སྦེ་རྩིས་ཏེ་སྦེ་ཏེ་ལོ་ལྔ་རྩིས་དོ་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ཧེ་མ་བཙག་འཐུ་རྐྱབ་ད་ལུ་བསམ་གྲུབ་ལྗོངས་མཁར་གྱི་འདི་ཏེ་དུམ་གྲ་ཅིག་འཐུས་མི་ཚང་མ་ཚུ་ཨ་ནི་བཟུམ་སྦེ་འབད་སྦེ་ཏེ་ཁོང་གི་འགོ་དང་པ་གི་ཚོགས་ཐེངས་འདི་ཕར་ཕར་འགྱངས་ཡར་སོ་ཡི་ལགས། ཏེ་ཨ་ནི་འབད་ནི་འདི་གིས་ད་རེས་ཁོང་གི་དུས་ཡུན་འདི་ཨ་ཙི་མ་ཚང་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ར་ཐིམ་ཕུག་ཕུན་ཚོགས་གླིང་དགེ་ལེགས་ཕུག་བཟུམ་ཅིག་ཨིན་པ་ཅིན་ཏེ་ཨ་ནི་གསུམ་འདི་འབད་བ་ཅིན་ཁོང་གི་དུས་ཡུན་འདི་འགོ་དང་པ་ཚོགས་པའི་ཉིནམ་ལས་འབདཝ་ད་ལུ་ཏེ་དབྱིན་ཟླ་གཉིས་པའི་གི་དབྱིན་ཚེས་26ལུ་ཏེ་དུས་ཡུན་ཚངམ་ཨིན་པས་ཞུ་ནི་སྦེ་ཨིན་ལགས། ཏེ་ཨ་ནི་ལས་བརྟེན་ཏེ་གིས་སྦེ་གནད་དོན་འདི་ལུ་བརྟེན་ཏེ་སྦེ་ཏེ་ང་བཅས་ད་རེས་ཨ་ནི་འབད་དགོཔ་ཐལ་སོ་ཡི་ཟེར་ཞུ་ནི་སྦེ་ཨིན། ལགས་སོ་ལགས། ད་ཅི་ལགས་ད་འདི་བཟུམ་མའི་གི་ད་ང་བཅས་ཀྱི་ས་གནས་གཞུང་གི་ཏེ་དེ་གི་ནང་ལས་ཡང་ཏེ་ཁྲོམ་སྡེ་ཚོགས་སྡེ་གསུམ་གྱི་ནང་གི་ཏེ་བཙག་འཐུ་གི་རིམ་པ་འདི་ཏེ་དུས་ཚོད་དང་འཁྲིལ་ཏེ་ར་བཅའ་ཁྲིམས་དང་འཁྲིལ་ཏེ་ར་འགོ་འདྲེན་འཐབ་ནི་ཟེརཝ་ད་ལུ་ད་རུང་ནཱ་གིས་འབད་གི་དེ་སྦེ་བརྡ་འཕྲིན་དང་གསལ་སྟོན་གནང་མ་ཧ་ཚད་ཅིག་མིན་འདུག། མི་མང་ཤོས་ཅིག་གིས་ཏེ་ཐུགས་ཁ་ལུ་ཏེ་ག་དེ་སྦེ་ས་ལང་སྟེ་གི་བཞུགས་འོང་ག་ཟེར་བ་ཅིན་ད་དུས་ཚོད་ཅིག་གཏན་འཁེལ་འགྱོ་ཡི་ག་མ་ཟེར་མི་ཅིག་ལགས། ད་ཨ་ནི་འབདཝ་ད་ལུ་ད་ནཱ་འབྲུག་གི་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་འདི་ཚུ་དུས་ཚོད་ཚུ་གཏན་འཁེལ་བཟོ་སྟེ་གི་སྦེ་ད་ཡར་བཀའ་འདྲི་གི་དོན་ལས་ཕུལ་ཏེ་གི་སྦེ་ལོག་ཕུལ་ཕུལཝ་ཨིན་ན་མ་ཕུལཝ་ཨིན་ན་ཡང་དུས་ཚོད་གཏན་འཁེལ་འདི་གསལ་བསྒྲགས་འབད་ཚུགས་ག་མི་ཚུགས་ག་ཟེར་མི་ཅིག་ལགས། ད་འདི་ཐད་ཀར་སྦེ་ར་ཞུ་དགོ་པས་ལགས། ད་ག་ཅི་སྨོ་ཟེར་བ་ཅིན་ད་ལྟོ་ང་བཅས་ཀྱིས་ང་གིས་ད་ཅི་ཞུ་ཡི། ང་བཅས་ཀྱིས་ནཱ་ལུ་ཕྱག་ལཱ་གནང་དོ་ཕྱག་ཞུ་དོ་ཞུ་ནི་སྦེ་ཨིན་ལགས། ནཱ་ང་བཅས་ཡིག་ཚང་ནང་སྦེ། ཏེ་ང་བཅས་ནཱ་ལས་ཐབས་ལམ་ཏེ་རྣམ་པ་སྣ་ཚོགས་འདི་ཚུ་བཏོན་ཏེ་ང་བཅས་ར་ཤེས་ཤེས་མཐོང་མཐོང་ཏེ་བསྟུན་གྲོས་སྦུག་ལུ་བཙུགས་ཏེ་སྦེ་ཏེ་ནངས་པ་གནངས་ཚེ་ང་བཅས་བཙག་འཐུ་འདི་ལས་བརྟེན་ཏེ་སྦེ་མི་སེར་ཚུ་ལུ་ནད་ཡམས་ཕར་དང་ཚུར་སྤེལ་ནི་མེདཔ་ཅིག་སྦེ་ཏེ་ང་བཅས་ཀྱིས་ཐབས་ལམ་བཏོན་ཞིནམ་ལས་ཏེ་དེ་ལས་འདི་ཚུ་ག་དེ་སྦེ་ཨིན་ན་ག་ར་སྒྲིག་སྟེ་སྦེ་ཏེ་ང་བཅས་ཀྱིས་ཕུལ་དགོ་ས་ལུ་ཕུལ། དགོངས་སྐོར་ཞུ་དགོ་ས་ལུ་ཞུ། ང་བཅས་ཀྱིས་འབད་ཚུགས་པས་ག་མི་ཚུགས་པས་ག་འདི་ཚུ་གཏན་འབེབས་སྦེ་ཏེ་ཨ་ནི་འདི་ང་བཅས་ཀྱིས་དེ་སྦེ་ར་ཕྱག་ཞུ་འོང་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་ང་བཅས་ཀྱིས་ནཱ་ལས་ཐབས་ལམ་ག་ནི་ཡང་མ་བཏོན་པར་ཏེ་ག་ཏེ་ལུ་ཞུ་རུང་ཞུ་ས་མིན་འདུག། ཏེ་ང་བཅས་ཀྱིས་གནང་མི་སྦེ་ཨའོ་འབད་མི་ཚུགས་ནི་མས་ཟེར་བཞག་པ་ང་བཅས་རའི་འགན་ཁུར་ཨིན་ཟེར་ཏེ་ང་བཅས་ར་ཆ་ཁྱབ་ནཱ་ཏེ་ཐབས་ལམ་ག་དེ་དྲག་དྲག་བཏོན་ཏེ་ག་དེ་དྲག་དྲག་ནད་ཡམས་འདི་ལས་ཏེ་བ་འཛུན་འབད་ཚུགསཔ་ཅིག་དང་ཏེ་ང་བཅས་རའི་ལཱ་འདི་ཏེ་ང་བཅས་ར་ཕྱག་ཞུ་ཚུགསཔ་ཅིག་ ཏེ་དེ་ལས་མི་སེར་ལུ་སྟབས་མ་བདེཝ་མ་ཐོནམ་ཅིག་སྦེ་ཨ་ནི་གི་ཏེ་ཐབས་ལམ་འདི་ཚུ་སྒྲིག་དོ་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། ད་མཇུག་ར་ང་རའི་ཁ་ཐུག་ལས་ལགས། ད་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ད་ས་གནས་གཞུང་གི་ཏེ་བཙག་འཐུ་འདི་ཡང་ཏེ་དུས་ཅི་གི་ལོ་འདི་ནང་ལུ་ཕོགཔ་འབདཝ་ད་ལུ་ད་ད་རེས་ཀྱི་འདི་མ་པ་ད་ཅི་ནཱ་གིས་གོང་ལུ་མི་མང་ལུ་ཞུ་དོ་བཟུམ་སྦེ་ར་ཨིན་མས། ད་ཁྲོམ་སྡེ་ཟེརཝ་ད་འདི་ས་གོ་ཡང་རྒྱ་ཆུང་མི་རློབས་ཡང་ཉུང་འབདཝ་ད་ལུ་བཏུབ་པས། ས་གནས་གཞུང་གི་བཙག་འཐུ་འདི་ཚུ་ཡང་དུས་ཚོད་ཁར་ལུ་བཅའ་ཁྲིམས་དང་འཁྲིལ་ཏེ་སྦེ་ར་འགོ་འདྲེན་འཐབ་ནི་ཨིན་ན་ཟེར་མེན་ན་ཟེར་མི་ཅིག་ལགས། ད་ང་བཅས་རའི་ཁ་ཐུག་ལས་འདི་ཏེ་ད་ལྟོ་ཁྲོམ་སྡེ་འདི་འབད་རུང་ཏེ་བཅའ་ཁྲིམས་དང་འཁྲིལ་ཏེ་ར་ཏེ་ཕྱག་ཞུ་ཚུགས་པའི་རེ་བ་བསྐྱེད་དེ་སྦེ་ང་བཅས་དེ་གུ་རུ་དམིགས་ཏེ་ར་ཏེ་ཨིན་ཅི་མིན་ཅི་ཕྱག་ཞུ་ནི་ཨིན་ཟེར་ཏེ་དེ་སྦེ་ར་ཏེ་གྲ་སྒྲིག་རྐྱབ་དོ་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་ཏེ་ང་བཅས་ར་གི་ག་ར་གི་འབྲུག་མི་ག་ར་གིས་སྨོན་ལམ་དེ་སྦེ་ར་བཏབ་དོ། ཏེ་ས་གནས་གཞུང་རྒེད་འོག་ནང་ལྷོད་པའི་སྒང་ལས་འདི་ཏེ་དུས་ཚོད་ཨ་ཙི་ཡོད། ཏེ་དེའི་སྐབས་སུ་ལུ་འདི་ང་བཅས་ནཱ་རྒྱལ་ཁབ་འདི་དགའ་ཏོག་ཏོ་དང་སྐྱིད་ཏོང་ཏོ་གི་ངང་ལུ་ཐལ་འོང་ཟེར། ཏེ་དེ་ནང་ལུ་ང་བཅས་ཀྱིས་ཏེ་ཕྱག་ཞུ་ཚུགསཔ་ར་ཟེར་རེ་བ་ཨ་ནེ་སྦེ་ར་བསྐྱེད་དོ་ཞུ་ནི་སྦེ། ཏེ་ག་དེམ་ཅིག་སྦེ་ཏེ་ད་ལྟོ་ང་བཅས་ཀྱི་ཁྲོམ་སྡེ་ནང་ལུ་འགོ་འདྲེན་འཐབ་མི་གི་ལག་ལེན་འཐབ་མི་གི་ཐབས་ལམ་འདི་ཚུ་ཏེ་ཕན་ཐབས་འདི་ཚུ་ང་བཅས་དོ་རུང་ཚར་གཅིག་འདི་ཚུ་ག་དེ་སྦེ་ལེགས་ཤོམ་སྦེ་འགྱོ་བཏུབ་ཅི་ག། ཏེ་ལེགས་ཤོམ་སྦེ་འགྱོ་བཏུབ་མི་ཚུ་ལེགས་བཅོས་ཧེང་སྐལ་འབད་ཚུགསཔ་ཡོད་པ་ཅིན་འབད་འབད། ཏེ་ས་གནས་གཞུང་དང་ལྷོད་པའི་སྒང་ལས་ཏེ་གནས་སྟངས་འདི་ཨ་རྟག་ཧ་ལུགས་ཡར་སོང་པ་ཅིན་ཨ་རྟག་གི་ལམ་ལུགས་འདི་གིས་སྦེ་ར་འགོ་འདྲེན་འཐབ་ནི། ཏེ་དེ་སྦེ་འགྱོ་མ་བཏུབ་པར་ད་ལྟོ་བཟུམ་ཙམ་ཅིག་ཡོད་པ་ཅིན་ཏེ་ཁྲོམ་སྡེ་གསུམ་ནང་ལུ་ལག་ལེན་འཐབ་མི་འདི་ལེགས་ཤོམ་སྦེ་ཡར་སོང་པ་ཅིན་ཏེ་ཨ་ནི་གི་ལམ་ལུགས་འདི་ར་འགོ་འདྲེན་འཐབ་ཞིནམ་ལས་ཏེ་འདི་ང་བཅས་ཀྱི་ཁ་ཐུག་ལས་འདི་ཏེ་ང་བཅས་ཀྱིས་འདི་ཕྱག་ཞུ་ཚུགསཔ་ར་ཟེར་ང་བཅས་ར་ནང་སྲིད་སྐོར་ལས་དེ་སྦེ་མནོ་བཅའ་སྒྲིག་དེ་སྦེ་ར་རྐྱབ་ནི་གི་འཆར་གཞི་བརྩམ་དོ་ཞུ་ནི་སྦེ་ཨིན་ལགས། ལགས་སོ་ལགས། ད་ད་རེས་མཇུག་ར་ད་ང་རའི་ཁ་ཐུག་ལས་དྲི་བ་འབད་གོ་སྐབས་ནཱ་ལུ་ར་ཕུལ་གེ་ལགས། ད་ནཱ་གི་ཁ་ཐུག་ལས་ད་རེས་བ་གི་དོན་ཚན་ཁག་ཆེ་ཤོས་འདི་ར་ཏེ་ནངས་པ་གནངས་ཚེ་ཏེ་ཚོགས་རྒྱན་གྱི་ཉིནམ་འདི་ཁར་ལུ་ཏེ་བྱ་སྟབས་བདེ་ཧིང་བཟོ་ཐབས་ལུ་ཏེ་མི་སེར་ལུ་ཏེ་སྟབས་བདེ་ཐབས་ལུ་དམིགས་ཏེ་གིས་སྦེ་འཆར་གཞི་ལས་རིམ་དང་འཁྲིལ་ཏེ་གིས་སྦེ་འབདཝ་ད་ལུ་ད་ཁྱིམ་གུང་པ་རེ་རེ་ནང་ལུ་ཏེ་གཙོ་ཆེན་རེ་རེ་ལུ་བརྒྱུད་འཕྲིན་ཕུལ་ཏེ་གིས་སྦེ་ཏེ་གནས་སྡུད་བསྡུ་ལེན་འབད་མིའི་སྐོར་ལས་ད་རུང་གསལ་འདེབས་སྦེ་ཏེ་འབྲུག་གི་བཙག་འཐུ་ལྷན་ཚོགས་ཁ་ཐུག་ལས་ག་ཅི་ཞུ་ནི་བྱ་ནི་ཡོད་རུང་ལགས། ད་མཇུག་མ་བསྡུ་བའི་ཧེ་མ་ལུ་དེ་བཟུམ་སྦེ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཞུ་ནི་སྦེ་ཨིན་ལགས། ད་ང་རའི་ཁ་ཐུག་ལས་དང་པ་ར་ཏེ་ང་བཅས་ར་གཞུང་ཞབས་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་དེ་བཟུམ་གཞུང་ཞབས་ཀྱི་ཏེ་བཀའ་སློབ་དང་འཁྲིལ་ཏེ་སྦེ་ཏེ་ང་བཅས་ཀྱིས་ཕྱག་ཞུ་ག་དེ་དྲག་དྲག་ཞུ་ཚུགསཔ་སྦེ་ར་ཞུ་ནི་ཨིན་ཟེར་མི་ཁས་བླངས་ཕུལ་དོ་བཟུམ་ཅིག་སྦེ་ཏེ་དེ་སྦེ་ཞུ་ནི་ཨིན་ཞུ་ནི་སྦེ་ཨིན་ལགས། ཏེ་དེ་ལས་ཐད་ཀར་ལུ་ཏེ་ད་ང་བཅས་ར་འབྲུག་མི་མི་སེར་ག་ར་ལུ་དང་ལྷག་པར་ང་བཅས་ར་ཁྲོམ་སྡེ་གསུམ་གྱི་ནང་ཡོད་བཞུགས་མི་ག་ར་ལུ་དང་ཏེ་དེ་ལས་ཐད་ཀར་ང་བཅས་ཀྱི་ནཱ་ལས་ཏེ་ཁྲོམ་སྡེ་གསུམ་གྱི་ཏེ་ཚོགས་རྒྱན་12ཀྱི་ཁྱད་ཚད་ལྡན་མི་ཆ་ཁྱབ་ལུ་ཏེ་ང་བཅས་ཀྱི་ནཱ་ལས་བརྒྱུད་འཕྲིན་ཕུལཝ་ད་ལུ་ལགས། ཏེ་ག་ར་ད་ཅི་ཞུ་མི་གི་གནད་དོན་འདི་ཚུ་གི་དོན་ལུ་སྦེ་ནངས་པ་གནངས་ཚེ་ང་བཅས་ཁྲོམ་སྡེ་གི་བཙག་འཐུ་འདི་འགོ་འདྲེན་འཐབ་པའི་སྐབས་སུ་ལུ་ཏེ་ནཱ་བུ་ལུ་སྟབས་བདེ་ཏོག་ཏོ་ང་བཅས་འགོ་འདྲེན་འཐབ་མི་ལུ་སྟབས་བདེ་ཏོག་ཏོ་ནཱ་ཚོགས་རྒྱན་བཙུགས་མི་ལུ་སྟབས་བདེ་ཏོག་ཏོ་ཏེ་ག་ར་ལུ་སྟབས་བདེ་ཏོག་ཏོ་སྦེ་འབད་བའི་ཁར་ལུ་ཏེ་ང་བཅས་ར་ནད་ཡམས་འདི་ལས་ཏེ་ང་བཅས་ག་དེ་དྲག་དྲག་ཏེ་ང་བཅས་ཀྱིས་འབདན་ད་ཟླཝ་གཅིག་དང་གཉིས་ལུ་ཡང་ཏེ་ང་བཅས་ར་ནཱ་སྟབས་བདེ་ཏོག་ཏོ་འགྱོ་བའི་རེ་བ་དང་སྨོན་ལམ་ཡོད། ཏེ་ག་དེམ་ཅིག་སྦེ་ཏེ་དེ་སྦེ་འགྱོ་མ་བཏུབ་པར་ད་རེས་བཟུམ་ཅིག་སྦེ་སྡོད་རུང་ར་ང་བཅས་ཀྱིས་ཏེ་ཚོགས་རྒྱན་འདི་ལེགས་ཤོམ་སྦེ་བཙུགས་ཚུགསཔ་སྦེ་ཏེ་ནཱ་བུ་གིས་མི་དྲག་པའི་སྦུག་ལས་དྲགཔ་བསལ་ཏེ་རང་གི་མནོ་མི་མི་སེར་མི་འདི་ལུ་ཏེ་ཚོགས་རྒྱན་བཙུགས་ཏེ་སྦེ་ཏེ་གཞུང་དང་མི་སེར་གྱི་ཏེ་ཞབས་ཏོག་ཞུ་མི་མི་ང་ཡང་ཅིག་ཐོབ་པའི་གི་རེ་བ་ཨ་ནི་སྦེ་བསྐྱེད་དོ་ཞུ་ནི་སྦེ། དེ་འབདཝ་ལས་བརྟེན་ཏེ་སྦེ་ཡང་བསྐྱར་ཚར་གཅིག་ཏེ་ང་བཅས་ཀྱིས་བརྒྱུད་འཕྲིན་ནཱ་བུ་ལུ་ཕུལཝ་ད་ལུ་ནཱ་བུ་གིས་ཏེ་ག་དེ་དྲག་དྲག་རྒྱབ་སྐྱོར་གནང་སྟེ་སྦེ་ཏེ་དེ་བཙག་འཐུ་ལྷན་ཚོགས་ཀྱི་ད་ལྟོ་ང་བཅས་བཙག་འཐུ་ལྷན་ཚོགས་ཀྱི་ཕྱག་ཞུ་བའི་ནམ་དུས་འདི་ལུ་སྟབས་བདེ་ཏོག་ཏོ་ཅིག་དང་ཏེ་ཕུགས་ལུ་མ་གཞི་ཏེ་ང་ནཱ་བུ་གི་ཕྱག་ཞུ་མི་ཏེ་བློ་གཏད་ཚུགས་མི་ཏེ་མི་ག་དྲག་མི་ཅིག་བསལ་ནི་གི་ཐབས་ལུ་ཏེ་ནཱ་བུ་ལས་རྒྱབ་སྐྱོར་ག་དེ་དྲག་དྲག་གནང་བཀའ་དྲིན་བསྐྱང་གནང་ཟེར། ད་ལྟོ་ཚུན་ཚོད་ཏེ་ང་བཅས་ཀྱི་ཏེ་ང་བཅས་འབྲུག་པའི་མི་སེར་གྱི་ཚོགས་རྒྱན་བཙུགས་མི་ག་ར་གིས་ང་བཅས་ལུ་རྒྱབ་སྐྱོར་གནང་སྟེ་སྦེ་ཏེ་བཙག་འཐུ་ལྷན་ཚོགས་ཀྱི་འགོ་འདྲེན་འཐབ་མི་གི་བཙག་འཐུ་འདི་ཚུ་ལས་ག་ར་ལེགས་ཤོམ་སོང་ཡི། ནཱ་ལས་ཕར་ཡང་ཏེ་ལེགས་ཤོམ་སྦེ་འགྱོ་འོང་མནོ་བའི་རེ་བ་དང་ནཱ་བུ་གིས་ཏེ་ཐད་ཀར་ཏེ་ད་རེས་ཨ་ནི་བཟུམ་ཅིག་ནང་ལུ་འདི་ཧེང་སྐལ་ར་ཏེ་རྒྱབ་སྐྱོར་གནང་འོང་ཟེར་མནོ་བའི་རེ་བ་དང་སྨོན་ལམ་ཡོད་ཞུ་ནི་སྦེ་ཨིན་ལགས། ཏེ་དེ་བཟུམ་སྦེ་འབྲུག་རྒྱང་བསྒྲགས་ལས་འཛིན་ལུ་ད་ཅི་ཞུ་ཡི། དོ་རུང་ཡང་བསྐྱར་ཚར་གཅིག་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཞུ་ནི་སྦེ་ཨིན་ལགས། ནཱ་བུ་གིས་ད་རེས་དུས་ཚོད་ཨ་ནེམ་ཅིག་ནང་ལུ་ང་བཅས་མི་སེར་ལུ་ཏེ་དེ་སྦེ་གནས་ཚུལ་སྤེལ་ཚུགས་མི་འདི་ལུ་ཏེ་ནཱ་ལས་ཕར་ཏེ་བཙག་འཐུ་འདི་ཚུ་འགོ་འདྲེན་འཐབ་མཇུག་མ་བསྡུ་ཚུན་ཚོད་ནང་འཁོད་ལུ་ནཱ་བུ་ལས་རྒྱབ་སྐྱོར་ཏེ་ད་ལྟོ་ཚུན་ཚོད་གནང་གནང་ས་ཡོད། ནཱ་ལས་ཕར་ཡང་ཧེང་སྐལ་སྦེ་ར་ད་ད་རེས་འདི་ཁག་ཆེ་ནི་འདི་གིས་ཧེང་སྐལ་སྦེ་ར་གནང་འོང་ཟེར་ནམ་ཞུ་ས་གནང་འོང་ཟེར་མནོ་བའི་རེ་བ་དང་སྨོན་ལམ་སྦོམ་སྦེ་ར་ཡོད་ཞུ་ནི་སྦེ་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ཏེ་ད་ལྟོ་ལས་རིམ་གཟིགས་མི་ཡོངས་ཀྱིས་ཏེ་ལེགས་ཤོམ་སྦེ་ར་གསན་གསནམ་འོང་། ཏེ་དེ་འབདཝ་ལུ་ཏེ་འདི་ང་རའི་ཁ་ཐུག་ལས་ཁ་སྐོང་སྦེ་ཞུ་དགོཔ་ཅིག་ག་ནི་མ་མཇལ། ཨིན་དེ་ར་འབད་རུང་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ལགས་རོགས་མི་དབང་མངའ་བདག་རིན་པོ་ཆེ་མཆོག་གི་ཏེ་ཐུགས་ཀྱི་དགོངས་བཞེད་གཞུང་གི་ཁ་ཐུག་ལས་འབད་རུང་ག་ར་ད་ང་བཅས་ར་གིས་ད་ལོ་ལས་བཅད་དེ་གིས་སྦེ་དེ་སྦེ་སྡོད་པ་མི་བཏུབ། ཏེ་ནད་ཡམས་འདི་ལོགས་ཅིག་ཁ་ལས་ད་རང་གི་དུས་རྒྱུན་གྱི་ཏེ་ལས་སྣ་དང་འཆར་གཞི་རིམ་པ་འདི་ཚུ་ལོགས་ཅིག་ཁ་ལས་ཏེ་ད་གཙོ་བོ་ཏེ་གསོ་བའི་གི་སྒྲིག་གཞི་དང་ལམ་སྟོན་འདི་ཚུ་ཏེ་ལག་ལེན་འཐབ་སྟེ་གིས་སྦེ་འགན་སྲུང་འབད་དེ་གིས་སྦེ་ཏེ་དེ་སྦེ་ར་འགྱོ་དགོཔ་ཨིན་པའི་གི་དུས་ཚོད་ཅིག་ལྷོདཔ་ད་ལུ་ག་ར་གིས་འདི་དང་བསྟུན་ཏེ་གིས་སྦེ་རྒྱབ་སྐྱོར་ཕུལ་དགོཔ་འདི་ཁག་ཆེ་ཟེར་ཞུ་ནི་དང་གཅིག་ཁར་ལས་རིམ་གཟིགས་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས།